སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ནཱ་ལས་མར་ང་བཅས་ཏེ་དམིགས་བསལ་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ཏེ་དམིགས་བསལ་གྱི་ལས་རིམ་ཕུལ་དོ་ཟེར་ཞུ་དགོ་མི་འདི་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཏེ་ད་ཅི་གཅིག་ཁར་ལུ་ཡང་ཏེ་ང་བཅས་ཀྱིས་ལས་རིམ་འདི་ཚར་ཅིག་ཕུལ་ཡི་ལགས། ཏེ་གཙོ་བོ་ར་ད་རེས་རྟེན་འབྲེལ་དང་མཐའ་འཁོར་ཟེར་ཏེ་གིས་སྦེ་ཏེ་སྒེར་གྱི་སྡེ་ཚན་ཅིག་གི་ཁ་ཐུག་ལས་ཏེ་ཁོང་ར་ད་རེས་ང་བཅས་ར་ཕྱགས་སྙིགས་འཛིན་སྐྱོང་གི་ལཱ་ནང་ལུ་དེ་ལས་མཐའ་འཁོར་དང་འབྲེལ་བའི་གི་ཏེ་ང་བཅས་གཙོ་བོ་ར་རྫོང་ཁག་ 20 གི་ཏེ་ང་བཅས་ས་གོ་ཚུ་ནང་ལུ་ཕར་ཕྱགས་བདར་གྱི་ལས་རིམ་བཟུམ་ཅིག་སྦེ་ཏེ་དེ་སྦེ་འགོ་བཙུགསཔ་ཨིན་པས་ཞུ་ནི། ཨ་ནི་འབདཝ་ད་ལུ་ད་དང་ཞག་གཅིག་ཁར་ང་བཅས་ཀྱིས་ཏེ་ལས་རིམ་འདི་ནཱ་ལས་མར་ཏེ་དངོས་མཐོང་སྦེ་ར་ཕུལ་ཡི་ལགས། ཏེ་འདི་ལས་རིམ་དེ་སྦེ་ཕུལ་དགོ་མི་འདི་གཙོ་བོ་ར་ད་ང་བཅས་སྒེར་སྡེའི་ཁ་ཐུག་ལས་ཏེ་དེ་བཟུམ་གྱི་ཕྱག་ལཱ་གནང་། གཉིས་པ་ཟེརཝ་ད་ང་བཅས་ར་ནཱ་ཕྱགས་སྙིགས་འཛིན་སྐྱོང་གི་འབདཝ་ད་རང་བཞིན་གནས་སྟངས་དང་མཐའ་འཁོར་དང་འབྲེལ་བའི་གི་ལས་རིམ་ཅིག་ཨིནམ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གཙོ་བོ་ར་རྫོང་ཁག 20 གི་ནང་ལུ་ཏེ་ང་བཅས་ར་འགྲན་བསྡུར་བཟུམ་ཅིག་སྦེ་དུས་ཚོད་དབྱིན་ཟླ་12པའི་གི་དབྱིན་ཚེས་17ལུ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཉིནམ་དང་འབྲེལ་ཏེ་གིས་སྦེ་ད་འདི་ལས་རིམ་འདི་དེ་སྦེ་འགོ་བཙུགས་གནང་ཡི་ཞུ་ནི། ད་ཨ་ནི་འབདཝ་ད་ལུ་ད་ད་རེས་ང་བཅས་བསྐྱར་ཞིབ་བཟུམ་ཅིག་ཨིན། ད་རེས་ཀྱི་ལས་རིམ་འདི་ད་ལས་རིམ་འདི་འགོ་བཙུགས་ཞིནམ་ལས་ཧ་ལམ་བདུན་ཕྲག་གཉིས་ལྷགཔ་ཅིག་ཡར་སོ་ལགས། ཨ་ནི་འབདཝ་ད་བདུན་ཕྲག་གཉིས་ཀྱི་ནང་འཁོད་ནང་ལུ་ད་ལས་རིམ་གྱི་འདི་ལས་བརྟེན་ཏེ་གིས་སྦེ་ད་ང་བཅས་མི་སེར་ཚུ་ལུ་ཁེ་ཕན་དང་རྫོང་ཁག་ཚུ་ནང་ལུ་ཕར་བསྒྱུར་བཅོས་འདི་ལུ་མི་གི་སྤྲོ་བ་དང་དང་འདོད་ཅིག་ག་དེ་སྦེ་སྐྱེ་དོ་ག། ཏེ་ལས་རིམ་འདི་གིས་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་གྲུབ་འབྲས་ཀྱི་སྙན་ཞུ་ཅིག་ག་དེ་སྦེ་ཡོད་ག། འདི་གུ་གཞི་བཞག་ཞིནམ་ལས་སྦེ་ཏེ་ང་བཅས་ཀྱིས་ལས་རིམ་འདི་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་ད་རེས་ནཱ་སྐུ་མགྲོན་གཉིས་བྱོན་ཏེ་ཡོད་ལགས། ད་ངེ་གི་གཡས་ཁ་ཐུག་ལུ་བཞུགས་མི་ཏེ་བསོད་ནམས་རྡོ་རྗེ་ཁོ་ར་བཟུམ་ཅིག་འབད་བ་ཅིན་ཏེ་རྟེན་འབྲེལ་དང་མཐའ་འཁོར་གྱི་ཏེ་འདི་ནང་ལུ་ལས་རིམ་གྱི་མཉམ་འབྲེལ་པ་ཨིན་ཟེར་ཞུ་ནི། དེ་ལས་འདི་དང་གཅིག་ཁར་ལུ་ཏེ་ང་བཅས་ར་གི་ཏེ་ཆ་རོགས་ནཱ་བསོད་ནམས་ཨོ་རྒྱན་ཡོད་ལགས། ད་བསོད་ནམས་ཨོ་རྒྱན་བཟུམ་ཅིག་འབད་བ་ཅིན་ཁོ་ར་འདི་སོང་ཡར་ལ་ཟེར་བའི་སྤྲོ་སྟོན་སྡེ་ཚན་གྱི་བཀོད་ཁྱབ་གཙོ་འཛིན་འགོ་དཔོན་ཨིན་པའི་གི་ཁར་ལུ་ཏེ་ད་རེས་རྟེན་འབྲེལ་དང་མཐའ་འཁོར་གྱི་ལས་རིམ་འདི་ནང་ལུ་ཏེ་ཁོ་ར་བརྡ་བརྒྱུད་ནང་ཕྱག་ལཱ་གནང་མི་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་བརྡ་བརྒྱུད་ཀྱི་ལཱ་འདི་ཚུ་ག་ར་ཏེ་ཁོ་གིས་བལྟ་དོ་ཡོདཔ་ལས་ཏེ་ད་རེས་ཁོང་གཉིས་ནཱ་ང་བཅས་ཀྱིས་གདན་འདྲེན་ཞུ་སྟེ་ཡོད། ད་ཨ་ནི་འབདཝ་ད་དུས་ཚོད་བཏོན་བྱོན་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ནཱ་སློབ་དཔོན་བསོད་ནམས་ད་ཁྱོད་ར་ལས་རིམ་གྱི་མཉམ་འབྲེལ་པ་ཅིག་སྦེ་འབདཝ་ད་ལུ་ད་ཅི་ང་ཞུ་དོ་བཟུམ་སྦེ་ཏེ་ལས་རིམ་འགོ་བཙུགསཔ་ད་ལུ་ཏེ་ང་བཅས་ནཱ་ལུ་དངོས་མཐོང་སྦེ་ལས་རིམ་ཕུལ། ཏེ་དང་ཞག་ཏེ་ང་བཅས་ར་རྒྱལ་ཡོངས་དུས་ཆེན་གྱི་སྐབས་ལས་དེ་སྦེ་འགོ་བཙུགས་ཅི། ད་རེས་ཧ་ལམ་བདུན་ཕྲག་གཉིས་ལྷགཔ་ཅིག་འགྱོ་འབདཝ་ད་ད་ལས་རིམ་གྱི་གནས་སྟངས་ཅིག་ག་དེ་སྦེ་ལྷོད་དེ་ཡོད་ག། དེ་གིས་ད་ལས་རིམ་འདི་ལུ་ང་བཅས་ར་མི་སེར་གྱི་མཐོང་སྣང་དང་དེ་ལས་འདི་ལུ་སྤྲོ་བ་དེ་ལས་འདི་ནང་ལུ་དང་འདོད་ཅིག་ག་དེ་སྦེ་སྐྱེ་དོ་ག། ཏེ་ཁྱོད་རའི་ཁ་ཐུག་ལས་སྡེ་ཚན་བཟོ་སྟེ་ཡོད་མི་ཚུ་གི་ཁ་ཐུག་ལས་སྡེ་ཚན་ཚུ་གི་ཁ་ཐུག་ལས་ཏེ་ལཱ་འདི་ཚུ་ཅིག་ག་དེ་སྦེ་འགྱོ་དོ་ག། ཨ་ནི་སྤྱིར་བཏང་གི་ལོ་རྒྱུས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ད་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་དམིགས་བསལ་གྱི་ཏེ་གོ་སྐབས་ཅིག་ང་བཅས་ལུ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ནཱ་ལས་ཕར་ད་འབད་དེ་གི་ར་འབད་ས་ཅིག་རུང་ཏེ་ཨ་ནེ་སྦེ་ར་གནང་འོང་ནི་གི་རེ་བ་ཡོད་ཟེར་ཞུ་ནི་ལགས། ད་ང་བཅས་ཀྱིས་ཏེ་དང་པ་ར་ཅིག་གསལ་ཏེ་ཞུ་དགོ་པས་ལགས། ང་བཅས་རའི་ཁ་ཐུག་ལས་རྒྱལ་ཡོངས་དུས་ཆེན་གྱི་སྐབས་ལུ་འདི་ཏེ་ནང་ན་ལུ་རྟེན་འབྲེལ་ཅིག་བརྩིས་ཏེ་གི་སྦེ་བཞག་བཞགཔ་ཨིན་ཟེར་ཞུ་ནི་ལགས། ད་ལས་རིམ་ངོ་མ་འདི་ང་བཅས་ཀྱིས་ཏེ་སྤྱི་ཟླ་12པའི་གི་སྤྱི་ཚེས་25ལས་འགོ་བཙུགས་ཅི་ཟེར་ཞུ་ནི་ལགས། ལགས། ད་ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ད་རེས་འབདཝ་ད་ལུ་ང་བཅས་ནཱ་གིས་གསུང་དོ་བཟུམ་སྦེ་བདུན་ཕྲག་གཉིས་ཨིན་ལགས། ཏེ་བདུན་ཕྲག་གཉིས་པམ་འདི་ད་ང་བཅས་རའི་ཁྲོམ་ཚོགས་བདའ་སྟེ་གི་སྦེ་ཏེ་ད་ཕྱགས་བདར་དང་འབྲེལ་བའི་གི་ལས་རིམ་འདི་ཏེ་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར་ཞུ་ནི། ཏེ་ཨ་ནེ་སྦེ་ཡོད། ད་ད་རེས་ཚུན་ཚོད་ཀྱི་གནས་སྟངས་ཀྱི་ཏེ་ད་བལྟ་སྟེ་གི་སྦེ་འབདཝ་ད་ལུ་ཏེ་ག་ར་གི་ཁ་ཐུག་ལས་ཏེ་ད་ཧེ་མ་བཟུམ་ཅིག་སྦེ་འབད་བ་ཅིན་ང་བཅས་ཀྱི་ལས་རིམ་འདི་ག་ཅི་བཟུམ་ཅིག་འོང་ག་ཟེར་མཐའ་འཁོར་དང་རྟེན་འབྲེལ་ཟེརཝ་ད་ལུ་ག་དེ་སྦེ་ཨིན་ན་ཟེར་དོགས་པ་བསགས་ཏེ་ཡོད་མི་འདི་ཏེ་ད་རེས་ང་བཅས་ར་ག་ར་གདོང་ཁར་ཐོན་སྦེ་འབད་ཞིནམ་ད་ལཱ་ངོ་མ་འདི་འབད་དེ་གི་སྦེ་ད་འགྱོ་བའི་སྒང་ལས་ཏེ་ག་ར་གིས་ཏེ་ད་འདི་ལུ་ངོས་ལེན་མེདཔ་དང་ཏེ་ད་འདི་ལུ་རྒྱབ་སྐྱོར་མེད་མི་འདི་ག་ཡང་མིན་འདུག་ཟེར་ཞུ་ནི་ལགས། ད་སྤྱིར་བཏང་གི་གནས་ཚད་འདི་བལྟ་སྦེ་འབད་བ་ཅིན་འདི་ཏེ་ལེགས་ཤོམ་སྦེ་ར་འདུག་ཟེར་ཞུ་ནི། ལགས། ཏེ་ང་བཅས་ཀྱི་ལཱ་འདི་ཡང་ཏེ་ད་ང་བཅས་ར་གི་ཁ་ཙ་ཁ་ཉིནམ་ཡང་ཞུ་ཡི། ཏེ་ཕྱགས་བདར་རྐྱབ་ནི་དེ་ལས་གོ་བརྡ་སྤེལ་ནི་གྲུབ་འབྲས་སྟོན་ནི་གསུམ་འདི་ང་བཅས་ར་གི་དམིགས་ཡུལ་ཁག་ཆེ་ཤོས་གཙོ་བོ་འདི་འདི་གསུམ་ཨིན་ཟེར། ཨ་ནི་གསུམ་འདི་ཏེ་གྲུབ་ནི་གི་དོན་ལུ་ང་བཅས་ར་གི་འབྲུག་པའི་གི་ཏེ་མི་སེར་དང་ག་ར་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཏེ་ད་ལྟོ་བཟུམ་སྦེ་ར་གནང་ད་པ་ཅིན་འདི་ཏེ་ལེགས་ཤོམ་སྦེ་ར་གྲུབ་ཚུགས་ནི་མས་ཟེར་ཞུ་ནི་ཨིན་ལགས། ལགས། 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 སོ་མོ་གི་ལུ་ལགས་ཅིག་ད་ད་རེས་ད་ལྟོ་ང་ཞུ་དོ་བཟུམ་སྦེ་ཁྱོད་ར་མི་སྡེ་གི་ད་ང་བཅས་བརྡ་བརྒྱུད་ཀྱི་ནང་ལས་རྒྱབ་སྐྱོར་གནང་མི་ཅིག་ཆོས་འབདཝ་ད་ལུ་ད་ང་བཅས་གཙོ་བོ་ར་ལས་རིམ་དང་འདི་ཚུ་ག་ཅི་ར་བརྩམས་ཏེ་འབད་རུང་ང་བཅས་མི་གིས་ཧ་གོ་ཚུགསཔ་སྦེ་བཟོ་ནི། དེ་ལས་མི་ལུ་གོ་བརྡ་སྤྲོད་ནི་དང་འདི་ཚུ་འདི་ང་བཅས་བརྡ་བརྒྱུད་ལས་བརྒྱུད་དེ་སྦེ་འགྱོ་དགོ་པས། ཨ་ནི་འབདཝ་ད་ལུ་ཨ་ནི་ཚུ་གི་ལཱ་ཅིག་ག་དེ་སྦེ་འགྱོ་དོ་ག་ཟེར་ལགས། ད་འདི་ཚུ་ད་ཁྱོད་ར་གི་ཁ་ཐུག་ལས་ང་བཅས་རྫོང་ཁག་20མི་ཚུ་ག་ར་གིས་རྫོང་ཁག་20གིས་མི་སྡོད་ལགས། གཡུས་སྒོ་ཁ་ལས་ཕར་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ད་ཨ་ནི་གི་ང་བཅས་བརྡ་བརྒྱུད་ཀྱི་ལཱ་ནང་ལུ་ཏེ་འདི་ཁྱབ་སྤེལ་བཏང་ནི་དང་ཁྱབ་བསྒྲགས་བཏང་ནི་འདི་ཚུ་གི་འདི་ཅིག་ག་དེ་སྦེ་ར་མཛད་གནང་དོ་ག་ཟེར་ལགས། ལགས། བཀའ་དྲིན་ཆེ་ལགས་ཚེ་དབང་། ཏེ་ཡུན་རིངམོ་གི་རྒྱབ་ལས་ལོག་སྟེ་ར་ཚར་ཅིག་ནཱ་འོང་བའི་ནང་ལུ་སེམས་དགའ་ཡི་ཟེར་ཞུ་དོ་ལགས། ཏེ་ནཱ་ཆ་རོགས་ཚུ་ག་ར་ཕྱད་པའི་སེམས་དགའ་ཡི་ལགས། ད་ལྟོ་རྟེན་འབྲེལ་གྱི་ལས་རིམ་གྱི་ཐད་ཁར་ལྷོདཔ་ད་ལུ་ད་ང་ར་འདི་སོང་ཡར་ལ་གི་ཁ་ཐུག་ལས་སྦེ་ད་སོང་ཡར་ལ་འདི་ནཱ་རྟེན་འབྲེལ་ནང་གི་ བརྡ་བརྒྱུད་དང་འབྲེལ་བའི་གི་ལཱ་ག་ར་འབད་མི་མས་ཟེར་ཞུ་དོ་ལགས། ད་ཅི་སོང་ཡར་ལས་སྤྲོ་སྟོན་ཟེར་མི་གི་OTT པི་ལེཊ་ཕོམ་ཅིག་འབད་དོ་བ་ལགས། ཏེ་ཨ་ནི་འདི་ད་པི་ལེཊ་ཕོམ་པོ་རོ་ཝའི་ཌར་སྦེ་ཨིན་ལགས། ད་ཨ་ནི་ནཱ་གི་ལགས། ནཱ་གིས་ད་ཅི་གསུང་དོ་བཟུམ་སྦེ་ར་ཏེ་རྫོང་ཁག་20གི་ནང་ལུ་ད་རྟེན་འབྲེལ་གྱི་ལས་རིམ་ནང་ལུ་བཅའ་མར་གཏོགས་མི་གི་སྡེ་ཚན་22ཡོད་པས་ལགས། ཐིམ་ཕུག་ལས་གསུམ་གཞན་ཁ་ལས་19འབདཝ་ད་ལུ་22ཡོད་པས་ལགས། ད་ཨ་ནི་སྡེ་ཚན་ཚུ་གིས་ཏེ་རང་རང་སོ་གི་འགྲན་བསྡུར་འབད་བའི་གི་སྐབས་སུ་ལུ་གི་ལས་རིམ་འདི་ཚུ་ཐོན་འོང་པ་ལགས། ད་ཨ་ནི་ལས་རིམ་ཚུ་ད་ནཱ་ལྷོད་དེ་གིས་སྦེ་ཏེ་ཨ་ནི་ལས་རིམ་འདི་ཚུ་ད་བཙུགས་སའི་གི་ས་གོ་འདི་ལགས། ལགས། ཨ་ནི་ལགས། སོང་ཡར་ལས་ཀྱི་སྤྲོ་སྟོན་ནང་ཨིན། ཏེ་ལགས། ཨ་ནི་གི་པི་ལེཊ་ཕོམ་འདི་པོ་རོ་ཝའིཌ་འབདཝ་ཨིན་ཟེར། ལགས། ཨ་ནི་ལགས། གསལ་ཞུ་ནི་སྦེ་ཨིན་ལགས། ད་ཅི་འདི་ད་ནཱ་གི་དྲི་བ་གི་ལན་ཅིག་འདྲཝ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་གོ་བརྡ་འདི་ཚུ་ག་དེ་སྦེ་འཕྲོད་དོ་ག་ཟེར་བ་ཅིན་ད་དེ་ནང་ལུ་ད་ཅི་ལས་བསོད་ནམས་ཀྱིས་ཏེ་ཐང་ཐང་ཅིག་གསུངས་གནང་སྟེ་ལས་རིམ་ཨ་ནི་བཟུམ་འདི་ཏེ་ང་བཅས་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་ཞིན་ན་ད་ང་གིས་ལས་བསོད་ནམས་ལུ་ཐེངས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 ་ར་ཞུ་ཡི་ལགས། ལྷོ་ཨེ་ཤི་ཡ་གི་ལུང་ཕྱོགས་འཛམ་གླིང་ནང་ར་ཏེ་ལས་རིམ་ཨ་ནི་བཟུམ་གྱི་ལས་རིམ་འགོ་འདྲེན་འཐབ་འཐབ་ར་ཏེ་ལོ་རྒྱུས་ར་མིན་འདུག་ལགས། ཏེ་ད་ཨ་ནི་ཆང་ཧེ་འཛིན་སྐྱོང་འབད་ནི་ཕྱག་དར་རྐྱབ་ནི་གི་འགྲན་བསྡུར་འབད་འབདཝ་འདི་ཨ་ཙི་རེ་འདུག་ལགས། ཏེ་དེ་འབདཝ་ད་ལུ་ད་རེས་ནཱ་ལས་བསོད་ནམས་ཀྱིས་ཏེ་མཛད་དོ་བཟུམ་སྦེ་ཏེ་རྒྱལ་ཁབ་ནང་གི་ཏེ་རྫོང་ཁག་ག་ར་ཚུདཔ་སྦེ་ཏེ་དེ་ནང་ལུ་ད་ཆང་ཧེ་འཛིན་སྐྱོང་འབད་ནི་ནང་ལུ་རྐྱངམ་ཅིག་མེན་པར་ཞིན་ན་གོ་བརྡ་སྤྲོད་ནི་དེ་ལས་གྲུབ་འབྲས་སྟོན་ནི་ཟེར་ཏེ་ཡུན་རིངམོ་སྦེ་འབད་ཞིན་ན་ཏེ་འབད་མི་གི་ཏེ་ལས་རིམ་འདི་ཏེ་སྲོལ་ར་མིན་འདུག་ལགས། ཏེ་ད་རེས་འགོ་དང་པ་མས། ཏེ་སྒེར་གྱི་ཁ་ཐུག་ལས་འབད་མི་འདི་ཏེ་ཡུན་ར་མིན་འདུག། ད་ཨ་ནི་འབདཝ་ད་ལུ་མི་གིས་སྦྱང་ཏོག་ཏོ་ཧ་ག་ཅི་གོ་ནི་ཏེ་ལས་རིམ་ནང་བཅའ་མར་གཏོགས་མི་གིས་ར་ཏེ་ཨ་ཙི་ལཱ་ཁག་རྐྱབ་དགོ་དོ་ན་ཨ་ནི་སྦེ་འབད་མི་ལེ་ཤ་ར་ཨིན། དེ་འབད་ཞུ་རུང་དམིགས་པ་འདི་ཧིང་སངས་ས་འདུག་པ་ལགས། དུས་ནམ་ཅིག་གི་ཚེ་ང་བཅས་རའི་རྒྱལ་ཁབ་ནང་ལུ་ཆང་ཧེ་མ་པ་ལས་ར་མེདཔ་སྦེ་བཟོ་ནི་ཟེར་བའི་གི་ཚ་གྱང་དང་ཏེ་རེ་བ་ག་ར་ལུ་ཡོད་ནི་འདི་གིས་ལས་རིམ་ཨ་ནི་བཟུམ་ཅིག་འདུག། ཨ་ནི་ནང་ལུ་བཅའ་མར་གཏོགས་པའི་སྒང་ལས་ཏེ་ནམ་ཅིག་གི་ཚེ་འདི་ཏེ་འགྱོ་ར་འགྱོ་འོང་ཟེར་བའི་གི་ནེམ་འབད་ཞིནམ་ལས་ཏེ་འབད་འབད་འབདཝ་ད་ལུ་ཞག་དང་ཞག་ཁ་སྦེ་འབད་ཞིན་ན་ཧིང་སངས་ས་འགྱོ་ཡི་འགྱོ་ཡི་སྦེ་ར་ཨ་ནི་སྦེ་འགྱོཝ་མས་ཟེར། ལགས། ཨ་ནི་སྦེ་ཞུ་ནི་ལགས། ལགས། ལགས། བཀའ་དྲིན་ཆེ། ད་མ་པ་ནཱ་ང་བཅས་སློབ་དཔོན་བསོད་ནམས་ལུ་དྲི་བ་ཅིག་ད་ལྟོ་ནཱ་སོག་མོ་གི་དྲི་བ་བཟུམ་ཅིག་སྦེ་ར་ཨིན་མས། ད་ཁོ་ར་ཧེ་མ་བརྡ་བརྒྱུད་ནང་ལཱ་འབད་ནི་འདི་གིས་ན་མ་ཤེས། ད་འདི་ད་ང་བཅས་ར་རྟེན་འབྲེལ་དང་གཅིག་ཁར་ལུ་མཉམ་འབྲེལ་སྦེ་ཕྱག་ལཱ་གནང་མི་ཚུ་ཨ་ཙི་མགུ་འཐོམས་སུ་བཟུམ་ཅིག་སྦེ་ད་འདི་ནང་ལུ་བཅའ་མར་གཏོགས་ད་ལུ་གཏོགས་ཐངས་ཀྱི་རིམ་པ་ཅིག་ག་དེ་སྦེ་ཨིན་ན་མནོ། ད་དང་ཅིག་ང་བཅས་ཀྱིས་ལས་རིམ་འདི་བཏང་ཡི་ལགས། ཨ་ནི་འབདཝ་ད་འདི་སྡེ་ཚན་བཟོ་སྟེ་གིས་སྦེ་སྡེ་ཚན་གྱི་འགོ་ཁྲིདཔ་བསྟེན་ཞིན་ན་སྦེ་འགོ་ཁྲིདཔ་གིས་སྦེ་སྣེ་ཁྲིད་འབད་དེ་གིས་སྦེ་ཏེ་ཨ་ནི་ཚུ་ལཱ་དེ་སྦེ་འབད་དགོ་པས། དེ་འབདཝ་ད་ཅིག་ད་ལྟོ་ནཱ་སོག་མོ་གི་ནཱ་ལས་ཏེ་ཞུ་དོ་བཟུམ་ཨིན་མས་ལགས། ཨ་ནི་ཚུ་ནང་ལུ་ཕར་ད་ད་རེས་ལས་རིམ་འདི་བཟུམ་འགོ་དང་པ་འགོ་འདྲེན་འཐབ་འབདཝ་ད་ཕྱགས་སྙིགས་དང་འབྲེལ་བའི་གི་ལས་རིམ་ཕྱགས་སྙིགས་བསྡུ་ནི་ནང་ལུ་ཏེ་འགྲན་བསྡུར་ཅིག་ག་དེ་སྦེ་འོང་ག་ཟེར། ཨ་ནི་ཅིག་ཨ་ཙི་ཅིག་ཁ་གསལ་རྐྱབ་དགོཔ་འདི་མ་པ་དུས་ཚོད་ཁ་གསལ་རྐྱབ་གསུངས་གནང་སྟེ་ཨིན་རུང་ཡང་ད་ང་བཅས་མི་ཚུ་གི་ཐུགས་ཁ་ལས་ཡལ་སོང་ག་ཡང་མི་ཤེས་ལགས། ཨ་ནི་ཅིག་ག་དེ་སྦེ། ལགས། ཏེ་མ་པ་ཏེ་ང་བཅས་ར་མགུ་འཐོམས་སུ་ཅིག་སྦེ་ར་སྡོད་ཡི་ལགས། ལགས་ལགས། ད་ཨིན་ཅི་ཏེ་རུང་ཏེ་ལས་རིམ་ནང་བཅའ་མར་གཏོགས་མི་ག་ར་ཏེ་ས་ཅིག་སྦེ་ར་ཨིན་མས་ལགས། ད་དེ་ནང་ལུ་ཨ་ཙི་ཅིག་ང་བཅས་ཀྱི་འགྲན་བསྡུར་ཟེརཝ་ད་ལུ་ད་འགྲན་བསྡུར་ཁག་ཡོདཔ་ཅིག་ང་བཅས་ར་མི་གཅིག་དང་གཉིས་ཀྱི་སྦུག་ནང་ལུ་མེན་པས་ལགས། ཏེ་རྫོང་ཁག་20སྡེ་ཚན་22འབདཝ་ད་ལུ་ཡོདཔ་ཅིག་མི་ངོམ་ལས་བྱེད་པ་ཅིན་མི་ངོམ་330དེ་ཅིག་མས་ལགས། ད་ཨ་ནེམ་ཅིག་གི་སྦུག་ནང་ལུ་ཕོགཔ་མས་ཟེར་ཞུ་ནི། ཨ་ནི་འབདཝ་ད་ད་ང་བཅས་རའི་ཁ་ཐུག་ལས་མ་པ་དྭངས་གསལ་ཏེ་དྭངས་གསལ་སྦེ་ཏེ་ད་ལས་རིམ་འདི་འགོ་འདྲེན་འཐབ་ནི་གི་བཅའ་སྒྲིག་བརྩམ་ཡང་བརྩམས་ཏེ་འབད་དེ་སྦེ་ར་འབད་དེ་གིས་སྦེ་འགྱོ་དོ་ཟེར་ཞུ་ནི་ལགས། ད་ཨ་ནི་ནང་ལུ་འགྲན་བསྡུར་འབདཝ་ད་ལུ་ད་ཁོང་གི་སྐུ་གི་ཚད་གཞི་གི་ད་ང་བཅས་ཀྱིས་ཅིག་བཟོ་དགོ་པས་ལགས། དབྱེ་ཞིབ་འབད་ཐངས་ཀྱི་ལམ་ལུགས་ཅིག་ལགས། ད་ཨ་ནི་དབྱེ་ཞིབ་འབད་ཐངས་ཀྱི་ལམ་ལུགས་འདི་ང་བཅས་ཀྱི་ཧིང་སངས་ས་སྦེ་ར་ཡོད་པས་ལགས། དང་པ་ར་ང་བཅས་དམིགས་ཡུལ་དང་པ་འདི་ནང་ལུ་ཕྱག་དར་རྐྱབ་ནི་ཟེར་ཡོདཔ་སྨོ་ལགས། ཨ་ནི་ཕྱག་དར་རྐྱབ་ནི་གི་ནང་ལུ་ཕྱག་དར་རྐྱབ་སྟེ་གིས་སྦེ་འགྱོཝ་ད་ལུ་ད་ཕྱག་དར་དང་འབྲེལ་བའི་གི་ད་དཔེ་འབད་བ་ཅིན་ང་བཅས་ཀྱི་བདུན་ཕྲག་དང་པ་འདི་ཁར་ལུ་རྫོང་གཞིས་དང་ཁ་རི་ཁོ་ཆེ་ག་ར་ཨ་ནི་རྫོང་གཞིས་དང་འབྲེལ་བ་ཡོད་པའི་གི་དོན་ཚན་གུ་གཞི་བཞག་ཞིནམ་ལས་ཁ་རི་ཁོ་ཆེ་ཕྱག་དར་རྐྱབ་ཅི་པ་ལགས། ད་ཨ་ནི་ཕྱག་དར་རྐྱབ་ད་ལུ་ཨའི་རྫོང་གཞིས་དང་འབྲེལ་བ་ཡོད་པའི་གི་ཏེ་ཕྱི་ཁ་གི་མཛེས་ཆ་དང་ལྡན་པའི་གི་གནས་སྟངས་དེ་ལས་ཧེ་མ་གི་ང་བཅས་རའི་གི་རྒྱལ་རབས་དང་ལྡན་པའི་གི་ལོ་རྒྱུས། དེ་ལས་ད་ད་རེས་ནངས་པའི་གི་དུས་ཚོད་ཁར་ལུ་ད་ལག་ལེན་ག་ཅི་འཐབ་དོ་ག། ད་དཔེ་འབད་བ་ཅིན་རྫོང་ལ་ལ་ལུ་ཅིག་རྟ་རྫོང་སྦེ་འདུག། ལ་ལུ་ཅིག་དགྲ་རྫོང་སྦེ་འདུག། ལ་ལུ་ཅིག་ལྷ་རྫོང་སྦེ་འདུག། ཨ་ནི་བཟུམ་སྦེ་འབདཝ་ད་ཏེ་རྫོང་སོ་སོ་སོ་སྦེ་ཡོདཔ་ད་ལུ་ད་རེས་གནས་སྟངས་འདི་ཁར་ལུ་ག་ཅི་སྦེ་ལག་ག་དེ་སྦེ་ག་ཅི་གི་དོན་ལུ་ལག་ལེན་འཐབ་སྟེ་ཡོད་ག། ཏེ་འདི་ཚུ་ག་ར་ང་བཅས་ཀྱིས་ཨ་ནི་ལུ་དེ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨ་ནི་གི་ཚད་གཞི་དང་འབྲེལ་བའི་གི་ནང་ལུ་དང་པ་ར་ཁོང་གི་ཁ་ཐུག་ལས་དུས་ཡུན་སྐར་མ་7འབད་མི་གི་གསལ་བཤད་ཀྱི་རིམ་པ་ཅིག་ཡོད་པས་ལགས། ཨ་ནི་འདི་དྲ་འབྲེལ་བའི་གི་གསལ་བཤད་ཨིན་ཟེར་ཞུ་ནི། དེ་ལས་ཨ་ནཱ་ལས་དེ་ལས་དུས་ཡུན་སྐར་མ་6འབད་མི་ཅིག་དྲ་འབྲེལ་མེད་པའི་གི་གསལ་བཤད་ཅིག་ཡོད་ཟེར་ཞུ་ནི། ད་ཨ་ནི་འདི་དེ་ལས་དོ་རུང་སྐར་མ་7འབད་མི་ཅིག་ད་རིས་བདུན་ཕྲག་གཅིག་གི་རིང་ལུ་ཨ་ཕི་བརྗོད་དོན་འདི་གུ་གཞི་བཞག་ཞིནམ་ལས་ཁོང་གིས་ལས་རིམ་འདི་འགོ་འདྲེན་འཐབ་སྟེ་གི་སྦེ་འགྱོཝ་ད་ལུ་ད་ཨ་ནི་གི་དུས་ཐུང་གློག་བརྙན་ཅིག་ང་བཅས་ཨ་ནི་སྦེ་བཟོ་སྟེ་ཡོད་ཟེར་ཞུ་ནི། ཨ་ནི་དུས་ཡུན་སྐར་མ་21གི་རིང་ལུ་འོང་མི་འདི་གིས་ཏེ་དུས་ཡུན་སྐར་མ་21གི་ཨ་ནི་ནང་འཁོད་ནང་ལུ་ང་བཅས་ཀྱིས་ནཱ་དྲང་དཔོན་འདི་ཚུ་གི་སྦུག་ལུ་བཙུགས་སྦེ་དབྱེ་ཞིབ་འབད་འབདཝ་ད་ལུ་ཨ་ནི་དོན་ཚན་གཅིག་གི་རྫོང་ཁག་གཅིག་གི་ནང་ལུ་དུས་ཡུན་སྐར་མ་30སྦེ་བཟོ་འོང་ཟེར་ཞུ་ནི་ལགས། ད་ཨ་ནི་ཅིག་གི་ནང་འཁོད་ནང་ལུ་ད་སྐུ་གི་ཚད་གཞི་སྦེ་འབད་བ་ཅིན་ཏེ་སྐུ་300ཡོད་ཟེར་ཞུ་ནི་ལགས། ཨ་ནི་དམིགས་ཡུལ་དང་པམ་ནང་ལུ་ལགས། ལགས། ད་ཨ་ནི་སྦེ་འགྱོཝ་ད་ད་ཁོང་གི་ཁ་ཐུག་ལས་ཕྱག་རྟགས་རྐྱབ་སྟེ་གི་སྦེ་འགྱོཝ་ད་ལུ་ཕྱགས་སྙིགས་བསྡུ་ལེན་འབདཝ་ད་ལ་ལུ་ཅིག་གིས་ཕྱགས་སྙིགས་འདྲཝ་མ་འདྲཝ་ལེ་ཤ་ཕྱེ་མས་པ་སྨོ་ལགས། གནས་སྟངས་དང་འཁྲིལ་འཁྲིལ་བའི་གི་ཕྱགས་སྙིགས། དེ་ལས་རུལ་བཏུབ་མ་བཏུབ་པའི་གི་ཕྱགས་སྙིགས། དེ་ལས་ང་བཅས་རའི་གི་གཟུགས་ཁམས་ལུ་གནོད་པའི་གི་ཕྱགས་སྙིགས། སེམས་ཁམས་ལུ་གནོད་པའི་གི་ཕྱགས་སྙིགས། ཕྱགས་སྙིགས་ཀྱི་རིགས་མ་འདྲཝ་ལེ་ཤ་འདུག་ལགས། ཏེ་ཨ་ནི་ཚུ་བལྟ་སྟེ་གི་སྦེ་འབདཝ་ད་ཏེ་འདི་དང་འབྲེལ་བའི་གི་ང་བཅས་ག་ར་ཁོང་གིས་ཨ་ནི་དུས་ཐུང་གློག་བརྙན་འདི་ཚུ་ནང་བཙུགས་སྦེ་འོང་མི་འདི་གིས་དབྱེ་ཞིབ་འདི་ལས་བརྟེན་ཏེ་གི་སྐུ་300གི་རིམ་པ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་དམིགས་ཡུལ་ཁག་གཉིས་པ་འདི་གྲུབ་འབྲས་སྦེ་ཡོདཔ་སྨོ་ལགས། ད་ང་བཅས་ཀྱི་གོ་བརྡ་ཨིན་མས་ལགས། ད་གོ་བརྡ་འདི་སྤེལ་ཏེ་གི་སྦེ་འགྱོཝ་ད་ལུ་ད་གོ་བརྡ་གི་ལས་རིམ་འདི་ད་ལྟོ་ཚུན་ཚོད་རུང་ང་བཅས་ར་ག་ར་གི་ཁ་ཐུག་ལས་གོ་བརྡ་འདི་སྤེལ་དང་སྤེལ་བཞིན་དུ་འདུག་ལགས། ད་ཨིནམ་ད་ལུ་ད་རིས་ཚུན་ཚོད་ཀྱི་ནང་འཁོད་ནང་གོ་བརྡ་སྤེལ་ཏེ་ཡོད་མི་འདི་དང་མ་འདྲཝ་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ད་ང་བཅས་ཀྱི་ཁ་ཐུག་ལས་དཔེ་འབད་བ་ཅིན་ནཱ་སློབ་དཔོན་ཚེ་དབང་ལུ་ད་ང་བཅས་ར་ད་སློབ་དཔོན་ཁྱོད་ར་གི་ཕྱགས་སྙིགས་འདི་ཁྱོད་ར་གིས་ར་བདག་འཛིན་མཛད་གནང་ཟེར་ཞུཝ་ད་ལུ་ཨ་ལེགས་ཤོམ་མེན་མས་བཏུབ་བཏུབ་ཟེར་ནཱ་གི་ཁ་ཐུག་ལས་ཚར་གཅིག་འདི་ང་བཅས་ལུ་གསུང་ནི་མས་པ་ལགས། ད་དེ་འབདཝ་ད་ནཱ་ལས་ཕར་ད་ཕྱག་ལཱ་གནང་ནི་འདི་ག་དེ་སྦེ་གནང་འོང་ག་ང་བཅས་ཀྱིས་ཞུ་མི་ཤེས་པས་པ་ལགས། དེ་འབད་ནི་འདི་གིས་ད་ནཱ་གིས་ཞལ་གྱིས་བཞེས་པ་ཅིན་ཏེ་ནཱ་ལུ་ང་བཅས་ཁ་ཐུག་ལས་ཏེ་དེ་འཕྲོ་ལས་ར་ད་ད་ཅི་ནཱ་གསུང་ཡང་ལགས་ཀྱིས་ཨ་ནི་ནང་ལུ་ཏེ་ཁོང་གིས་ཨ་ཕི་གི་ལས་རིམ་འདི་ཁར་ལུ་འཛུལ་དགོ་པས་པ་ལགས། ད་ཨ་ཕི་སབ་སི་ཀརའིབ་འབད་འབད་འབད་ཞིནམ་ལས་ཨ་ཕི་ནང་འཛུལ་འབད་འབདཝ་ད་ལུ་ཏེ་འཛུལ་ཞུགས་ཀྱི་འཐུས་འདི་ད་ཧེ་མ་འབད་བ་ཅིན་རུང་ལོ་གཅིག་གི་རིང་ལུ་ཏི་རུ་2500ཨིན་མས་ལགས། ད་ང་བཅས་ཀྱིས་ད་རེས་རྟེན་འབྲེལ་གྱི་དོན་ལུ་ཨིན་ཟེར་ཞིནམ་ལས་ཕྱེད་ཀ་ར་མར་ཕབ་རྐྱབ་སྟེ་གི་སྦེ་ཏེ་1300སྦེ་བཟོ་དོ་ཡོད་ལགས། ད་ཨ་ནི་འཛུལ་ཞུགས་འབད་ཚར་སྦེ་འབད་ཚར་ཞིནམ་ལས་ལགས། ཏེ་ནཱ་གིས་ང་བཅས་ལུ་ཏེ་ནཱ་གི་ཁ་གསལ་དེ་ལས་ཡོངས་འབྲེལ་གྱི་ཁ་བྱང་ཏེ་འགྲུལ་འཕྲིན་གྱི་ཨང་འདི་ཚུ་ག་ར་གནང་སྦེ་འབད་ཞིནམ་ལས་ཨ་ནཱ་རིགས་བསྒྲེས་ཏེ་ང་བཅས་ཁ་ཐུག་ལས་ནཱ་ལུ་ལག་ཁྱེར་ཅིག་ཕུལ་དོ་ཡོད་པས་ལགས། ལགས། ཏེ་ད་ཨ་ནི་ལག་ཁྱེར་འདི་ག་ཅི་གི་དོན་ལུ་ཕུལཝ་སྨོ་ཟེར་བ་ཅིན་ནཱ་གི་ཁ་ཐུག་ལས་ང་བཅས་ཀྱི་ལས་རིམ་འདི་ཁར་ལུ་ངོས་ལེན་མཛད་གནང་ཡི། ཏེ་ནཱ་གི་ཕྱགས་སྙིགས་འདི་ནཱ་གིས་བདག་འཛིན་མཛད་ནི་ཟེར་བའི་གི་ངོས་ལེན་མཛད་གནངམ་ལས་བརྟེན་ཏེ་གི་སྦེ་ང་བཅས་ཁ་ཐུག་ལས་ཡང་ཏེ་འདི་ལུ་ད་གཟེངས་བསྟོད་དང་འབྲེལ་བའི་གི་ལག་ཁྱེར་འདི་ཕུལ་སྦེ་འབད་ཞིནམ་ལས་ནཱ་ལས་ཕར་ད་ང་བཅས་ག་ཅི་འབད་ནི་སྨོ་ཟེར་བ་ཅིན་དེ་ལས་ད་ནཱ་ང་བཅས་རྟེན་འབྲེལ་གྱི་གྲངས་སུ་ཡོད་ནི་འདི་གིས་ལགས། ཏེ་ནཱ་ལུ་ང་བཅས་ཁ་ཐུག་ལས་ཏེ་ནངས་པ་གནངས་ཚེ་གནམ་བྱཱར་གྱི་སྐབས་ལུ་ལས་རིམ་འདི་འགོ་འདྲེན་འཐབ་འོང་པ་ལགས། ཨ་ནི་ལས་རིམ་འགོ་འདྲེན་མ་འཐབ་པའི་ཧེ་མ་ནཱ་གི་ཁྱིམ་ནང་ལུ་ཏེ་ང་བཅས་ཀྱིས་ཕད་ཙི་ཅིག་བསྐྱལ་འོང་ཟེར་ཞུ་ནི་ལགས། ལགས། ནཱ་གི་གཟིམ་ཅུང་ནང་ལགས། ཕད་ཙི་འདི་བསྐྱལ་སྦེ་འབད་ཞིནམ་ལས་ད་ཟླཝ་གཅིག་གི་རིང་ལུ་ང་བཅས་ཕྱགས་དར་ཨ་ནི་སྦེ་འགོ་འདྲེན་འཐབ་དོ། ནཱ་གི་ཕྱགས་སྙིགས་འདི་ནཱ་གིས་བདག་འཛིན་མཛད་གནང་ནི་ཟེར་ཁས་ལེན་འབདཝ་བཞིན་དུ་ནཱ་གིས་ཨ་ནི་འདི་བདག་འཛིན་མཛད་གནང་ཟེར། ད་ཨ་ནི་ང་བཅས་ཀྱིས་ཟླཝ་གཅིག་མཇུག་བསྡུཝ་ཅིག་ནཱ་གི་ཁྱིམ་ནང་ལུ་ང་བཅས་ལེན་པར་ཐོན་འོང་པ་ལགས། ལགས། ང་བཅས་རྟེན་འབྲེལ་གྱི་སྡེ་ཚན་གྱིས་ལེན་སྦེ་འབད་ཞིནམ་ལས་ད་ཨ་ནི་སྦེ་འབད་འོང་ཟེར་ཞུ་ནི་ལགས། ཏེ་ནི་དང་འདྲཝ་སྦེ་ང་བཅས་ཀྱིས་ཏེ་གནམ་དགུན་གྱི་སྐབས་ལུ་ཡང་དེ་སྦེ་ར་ཨིན་ལགས། གནམ་དགུན་གྱི་སྐབས་ལུ་ང་བཅས་ཟླཝ་བཞི་འབད་འོང་ལགས། ཏེ་ལོ་གཅིག་གི་རིང་ལུ་ང་བཅས་ཀྱིས་དུས་ཅི་འབད་བ་ཅིན་ཟླཝ་ལྔ་ཏེ་རང་གི་ཕྱགས་སྙིགས་རང་གིས་བདག་འཛིན་འབད་ནི་ཟེར་མི་འདི་ལགས། ད་ཨ་ནི་ངོས་ལེན་འབད་དེ་གི་སྦེ་འགྱོ་ཡི་ཟེར་ཞུ་ནི་ལགས། ལགས། ཨ་ནི་འདི་གོ་བརྡ་གི་ལས་རིམ་འདི་ད་ཁ་ཟས་ཞགཔ་རྐྱངམ་ཅིག་མེན་པར་ངོས་ལེན་འབད་དེ་གི་སྦེ་འདི་གི་གྲངས་སུ་བཅའ་མར་གཏོགས་ཏེ་གི་སྦེ་འགྱོ་ནི་ཅིག་ལུ་གོ་ཡི་ཟེར་ཞུ་ནི་ལགས། ལགས། ཨ་ནི་འདི་གི་དོན་ལུ་ལགས། ད་ང་བཅས་ཀྱིས་ཏེ་སྐུ་300བཞག་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་ངོས་ལེན་འབད་མི་གིས་ཁག་ཆེ་བས་ལགས། ཏེ་སྐུ་གི་ཚད་གཞི་ཅིག་རུང་ཕར་བཅའ་མར་གཏོགས་མི་འདི་ཚུ་ལུ་མ་བཞག་པ་ཅིན་ཏེ་ལ་ལུ་ཅིག་ཏེ་ད་རྩ་བ་སྡོད་སྡོད་ས་ར་སྡོད་ནི་གི་ཉེན་ཁ་ཡང་མཐོངམ་མས། ལ་ལུ་ཅིག་ཕར་དང་ཚུར་ག་དེམ་ཅིག་ར་འབྲེལ་བ་འཐབ་སྟེ་གི་འབད་ས་ཅིག་རུང་ཏེ་འདི་གི་གནས་སྟངས་ཅིག་ལེགས་ཤོམ་ཅིག་ཁོང་ལས་རུང་ཏེ་འདི་དང་འབྲེལ་བའི་གི་སྐུ་གི་ཚད་གཞི་ཅིག་མེད། ཏེ་འདི་དང་འབྲེལ་བའི་གི་ཏེ་ཁ་གསལ་ཅིག་རྐྱབ་སྟེ་གི་མེད་པ་ཅིན་ཡོདཔ་ཅིག་དེ་སྦེ་ར་ཏེ་ད་ཁམས་སངས་འོང་དོ་བཟུམ་མའི་གི་སྣང་བ་ཅིག་ཤར་ནི་མས་ཟེར་ད་ང་བཅས་ཀྱིས་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ལགས། ད་དམིགས་ཡུལ་གསུམ་པ་འདི་གུ་ལྷོདཔ་ད་གྲུབ་འབྲས་ཡོད་པས་ལགས། ད་གྲུབ་འབྲས་འདི་ཡང་ནཱ་གི་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་འོང་པའི་སྒང་ལས་ནཱ་གི་ཕྱག་ལུ་ང་བཅས་ལག་ཁྱེར་ཅིག་ཕུལ་སྦེ་འབད་ཞིནམ་ད་དེ་ལས་པར་ཅིག་བཏབ་སྟེ་ཡོདཔ་སྨོ་ལགས། ཨ་ནི་པར་འདི་དང་དེ་ལས་ནཱ་གི་ཁ་བྱང་འདི་ཚུ་ག་ར་བཙུགས་ཏེ་ཡོད་མི་འདི་གིས་ང་བཅས་པར་དེབ་ཅིག་བཏོན་ནི་སྦེ་ཨིན་ལགས། ཨ་ནི་པར་དེབ་འདི་ཏེ་ད་ཨ་ནི་ནང་ཚུད་དེ་ཡོད་མི་འདི་ག་ར་ང་བཅས་ཁ་ཐུག་ལས་ད་རུང་ཕྱགས་སྙིགས་དང་འབྲེལ་བའི་གི་མཐའ་འཁོར་དང་འབྲེལ་བའི་གི་དེ་ལས་ང་བཅས་ར་གནམ་གཤིས་འགྱུར་འགྲོས་དང་འབྲེལ་བའི་གི་ཡིག་ཚང་ལྟེ་བ། དེ་ལས་ནི་ལས་ལྷག་པའི་གི་ཁག་ཆེ་ཤོས་ཅིག་འདི་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་ད་ཆེ་བསྟོད་ཅན་གྱི་གནས་ཚད་མངའ་བདག་རིམ་བྱོན་འདི་ཚུ་གི་སྐུ་མདུན་ལུ་ཏེ་ཕུལ་དགོ་པས་པ་ལགས། ལགས། ད་ཨ་ནི་གྲུབ་འབྲས་འདི་ད་རེས་ང་བཅས་ར་གི་མི་མང་གི་ཁ་ཐུག་ལས་ད་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་ནི་འདི་ཨིན་ཟེར་བའི་གི་ཁས་ལེན་འབད་མི་ང་བཅས་ཨ་ནེམ་ཅིག་གི་ཁ་ཐུག་ལས་ཏེ་ད་ཨ་ནཱ་ལས་ཕར་ད་ཏེ་ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་རྒྱལ་བཙུན་རིན་པོ་ཆེ་གི་ཐུགས་ཀྱི་དགོངས་བཞེད་འདི་ཏེ་2030གི་ནང་འཁོད་ནང་ལུ་ཏེ་ད་ཡོདཔ་ཅིག་ཧ་ལམ་ཏེ་ཕྱགས་སྙིགས་འདི་ཏེ་མེདཔ་སྦེ་ར་བཟོ་ནི་གི་སྨོ་ཤིག་ལགས། ད་ཨ་ནེམ་ཅིག་གི་ནང་འཁོད་ནང་ལུ་ཕར་ཕོག་ནི་མས། ཏེ་2030གི་ནང་འཁོད་ནང་ལུ་ད་ཨ་ནི་གི་ཏེ་ལས་འགུལ་ ང་བཅས་ར་གི་འཛམ་བུ་གླིང་ནང་ལུ་དཔེ་སྟོན་བཏུབ་པའི་གི་ལས་འགུལ་འདི་ལུ་ད་ང་བཅས་ལུ་ལྷན་ཐབས་སྦོམ་ཅིག་འོང་ནི་མས་ཟེར་བའི་གི་ཨིན། ལགས་ལགས། ཨ་ནི་ཁག་གསུམ་སྒྲུབ་སྟེ་གི་སྦེ་འགྱོ་བའི་སྒང་ལས་ཏེ་དེ་ལས་ང་བཅས་ར་གི་ད་ད་རེས་ཀྱི་གནས་ཚད་དང་འཁྲིལཝ་ད་ལུ་དུམ་གྲ་ཅིག་མ་འདྲཝ་ཅིག་འོང་མི་འདི་འདི་ཨིན་ཟེར། ད་ཨ་ནི་ད་ང་བཅས་ར་གིས་འབད་ས་ལོ་རྒྱུས་སླབ་སྟེ་ཡར་སོང་སྦེ་ཏེ་ད་ཧ་གོ་མི་འདི་ད་ཇུས་གཏོགས་བཟོ་མི་ག་ར་ཨ་ཙི་ཅིག་ག་དེ་སྦེ་ཨིན་ན་སྨོ་ག་དེ་སྦེ་འབད་འོང་ག་སྨོ། ད་ནངས་པ་གནངས་ཚེ་གནམ་བྱཱར་ཟེར་སླབ་མས། གནམ་བྱཱར་གྱི་ལོ་རྒྱུས་ད་ལྟོ་ལས་ར་སླབ་སྡོད་མས། ག་དེ་སྦེ་ཨིན་ན་སྨོ་ཟེར་བའི་གི་ད་ཨ་ནི་བཟུམ་གྱི་གཅིག་གིས་གཅིག་ལུ་ཏེ་བརྡ་དོན་སྤྲོད་ལེན་གྱི་ནང་ལུ་དུམ་གྲ་རེ་ཐང་སྟེ་ཞོག་སྟེ་གི་ཨ་ནི་སྦེ་ཡར་འགྱོཝ་ད་ལུ་ཨ་ཙི་རེ་ཧ་གོ་མ་ཚུགས་པའི་གི་སྐྱོན་ཆ་ཨ་ནེམ་ཅིག་ཐོན་ཏེ་ཡོད་ཟེར་ཞུ་ནི་ལགས། ལགས། འདི་དང་རིགས་བསྒྲེས་ཏེ་ར་ཨིན་ལགས། ད་ཅིག་ད་ནཱ་གིས་གསུང་ཡང་གསུངས་ཏེ་ད་ཨ་ཙི་ཅིག་ད་ང་བཅས་གོ་ཐོམ་ཅིག་མས་ཟེར། ད་འདི་ལས་རིམ་དང་ཅིག་ང་ར་གིས་འགོ་འདྲེན་འཐབ་འཐབ་སྦེ་འབདཝ་ད་ལུ་ང་གིས་ཨ་ཙི་རེ་ལོ་རྒྱུས་གོ་མི་ར། དེ་འབདཝ་ད་ང་བཅས་ཡིག་ཚང་ནང་ལུ་ད་རྟེན་འབྲེལ་དང་མཐའ་འཁོར་གྱི་ལོ་རྒྱུས་སླབ་མི་ཅིག་གནམ་མེད་ས་མེད་ཅིག་ང་གིས་མ་མཐོང་ལགས། ཨ་ནི་འབདཝ་ད་ལུ་དེ་བཟུམ་སྦེ་ཏེ་རྫོང་ཁག་གཞན་ཁར་ལུ་ཕར་འབད་རུང་འདྲ་ནཱ་ཐིམ་ཕུག་ནང་ཨ་ནི་བཟུམ་གྱི་ལོ་རྒྱུས་སླབ་མི་འདུག་ག་ལགས། ད་འདི་ལས་རིམ་ཅིག་ཨིནམ་འདྲས་མནོ་བའི་གི་མནོ་བསམ་བཏང་མི་ཅིག་དེ་སྦེ་ཡོདཔ་བཟུམ་སྦེ་ང་ར་གིས་འདི་དེ་སྦེ་མ་ཚོར་ལགས། ག་དེ་སྦེ་འདུག་ལགས། འདི་ལུ་ངོས་ལེན་ག་དེ་སྦེ་གནང་དེས་ལགས། ད་ཡིག་ཚང་འདི་ཚུ་གི་ཁ་ཐུག་ལས་ག་དེ་སྦེ་ཡོད་ག་ད་ད་ལྟོ་ད་ནཱ་གིས་གསུང་དོ་བཟུམ་སྦེ་ཨིན། གནམ་མེད་ས་མེད་ཅིག་ར་ཆེམ་ཅིག་ལོ་རྒྱུས་སླབ་མི་ཅིག་མ་ཐོན་ལགས། ང་བཅས་ར་ལུ་ཡང་འདི་སླབ་མི་མ་ཐོན་ལགས། ཏེ་ང་བཅས་ཀྱི་སྡེ་ཚན་གཞན་མི་གི་ཆ་རོགས་འདི་ཚུ་ཏེ་ས་འདི་ད་རྫོང་ཁག་ཁལ་གཅིག་ནང་ལུ་ཡོདཔ་སྨོ་ལགས། ཏེ་སྡེ་ཚན་གྱི་འགོ་ཁྲིདཔ་བཀལ་ཏེ་གི་སྦེ་ཁོང་མི་ངོམ་15་ཏེ་རྫོང་ཁག་རེ་རེ་ནང་ལུ་ཡོད་མི་འདི་ཚུ་དང་ཕྱད་དེ་གི་འབདཝ་ད་འདི་ཏེ་ག་ར་གིས་ད་ལྟོ་ཏེ་མར་ལས་ཡར་ལྟ་སྟེ་ང་བཅས་ར་རྫོང་ཁག་འདི་ཚུ་ནང་གི་གནས་སྟངས་དང་འདི་ཚུ་ལུ་ལྟ་སྟེ་གི་སྦེ་འབདཝ་ད་འདི་ཏེ་ག་ར་གིས་ད་ལྟོ་ཨ་ནི་ལས་རིམ་འདི་ཨ་ནི་བཟུམ་ཅིག་ཨིན་མས་ཟེར་བའི་གི་ཏེ་ལོ་རྒྱུས་སླབ་ས་དང་དེ་ལས་ཁོང་གི་ངོས་ལེན་ཡོད་པའི་གི་ལོ་རྒྱུས་རེ་འདི་གོཝ་མས་ཟེར་ཞུ་ནི་ལགས། ཏེ་ནཱ་ཐིམ་ཕུག་བཟུམ་ཅིག་ཆ་བཞག་སྦེ་འབད་ཞིནམ་ལས་ཏེ་ང་བཅས་ཡིག་ཚང་ད་ནཱ་གིས་གསུང་དོ་བཟུམ་སྦེ་ང་བཅས་ར་འགོ་འདྲེན་འཐབ་མི་གི་ཡིག་ཚང་དང་དེ་ལས་ཏེ་དེ་བཟུམ་གྱི་ནང་ལས་ཕར་ད་རེ་རེ་གཉིས་གཉིས་ཀྱི་ཁ་ཐུག་ལས་འདི་ཏེ་ང་བཅས་ར་ལུ་བརྒྱུད་འཕྲིན་རེ་བཏང་སྟེ་འདི་དང་འབྲེལ་བའི་གི་ལོ་རྒྱུས་རེ་སླབ་མི་ཐོན་ཡི། དེ་འབདཝ་ད་ད་ལྟོ་མང་ཤོས་ཅིག་གིས་འདི་ཏེ་ཡིག་ཚང་ནང་བཞུགས་མི་ཆ་ཁྱབ་ཀྱིས་འདི་ག་དེ་སྦེ་མཁྱེན་ག་ཟེར་དོགས་པ་རེ་ཡོད་ཟེར་ཞུ་ནི་ལགས། ད་ཨིན་རུང་ཡང་ད་ལྟོ་ད་འགོ་བཙུགས་ཏེ་གི་བདུན་ཕྲག་གཉིས་ལས་བརྒལ་མ་འགྱོ་ལགས། ཏེ་ནཱ་ལས་ཕར་ད་བདུན་ཕྲག་བདུན་ཡོད་ལགས་ད་རུང་ལགས། ཨ་ནི་འབདཝ་ད་ག་ར་གིས་ཏེ་ད་སྐུ་མདུན་ལུ་བཅར་ཏེ་ང་བཅས་ཀྱི་ལས་རིམ་དང་འབྲེལ་བའི་གི་ལོ་རྒྱུས་རེ་ཞུ་སྦེ་འབདཝ་ད་ཏེ་ད་ཧིང་སངས་ས་སྦེ་ར་མཁྱེན་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ད་ད་རེས་ག་ཅི་ལས་བརྟེན་ཏེ་གི་ཨ་ཙི་ཅིག་ཏེ་ད་སྐུ་མདུན་ལུ་མར་ང་བཅས་ར་གི་ག་ར་གིས་ཏེ་ལོ་རྒྱུས་སླབ་ས་ཏེ་ག་ར་འཛོམས་ས་ལྷོད་མ་ཚུགས་མི་འདི་ང་བཅས་ཀྱི་དོན་ཚན་དང་འབྲེལ་ཏེ་གི་འབདཝ་ད་ཏེ་དུམ་གྲ་ཅིག་སོ་སོ་སྦེ་འགྱོཝ་མེན་ན་ཟེར་མནོ་ཡི་ལགས། ད་ཁ་ཙ་ཁ་ཉིནམ་གི་དོན་ཚན་འདི་འབད་བ་ཅིན་རྫོང་གཞིས་དང་འབྲེལ་བའི་གི་དོན་ཚན་ཨིན་པས་ལགས། ད་ད་རེས་ཀྱི་བཟུམ་ཅིག་འབད་བ་ཅིན་ཁྲོམ་ཚོགས་ནང་ལས་ཕར་ཨིན་མས་ལགས། ཏེ་ནངས་པ་གནངས་ཚེ་ད་ང་བཅས་ཀྱི་ད་ཨ་ནི་བདུན་ཕྲག་གསུམ་པ་བཟུམ་ཅིག་འབད་བ་ཅིན་གཞུང་ལམ་བདའ་སྟེ་གི་འགྱོ་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་གནས་སྟངས་སོ་སོ་སྦེ་འགྱོཝ་ད་ལུ་ད་ཡིག་ཚང་འདི་ཚུ་དང་འབྲེལ་བ་ཡོད་པའི་གི་དོན་ཚན་འདི་མ་ལྷོད་བར་དུ་ཏེ་ཡིག་ཚང་ནང་བཞུགས་མི་འདི་ཚུ་གིས་འདི་དུམ་གྲ་རེ་ཏེ་ད་ང་བཅས་ར་གི་བརྡ་བརྒྱུད་འདི་ཚུ་བརྒྱུད་དེ་གི་སྦེ་ད་ཨ་ཙི་རེ་གཟིགས་ད་མ་ཤེས། ཏེ་ད་ངོ་མ་སྦེ་འདི་ཏེ་ང་བཅས་དང་གཅིག་ཁར་མེདཔ་ཅིག་བཟུམ་ཅིག་འདུག་ཟེར་ཞུ་ནི་ལགས། ལགས། ཨ་ནི་གུ་ལགས། ལྷན་ཐབས་ཅིག་ཞུ་བ་ཅིན་ད་ང་བཅས་ནི་པི་ལེཊ་ཕོམ་པོ་རོ་བའིཌ་འབད་མི་འབདཝ་ད་ལུ་ཨ་ནཱ་ལུ་ད་སབ་སི་ཀ་རའིབ་འབད་མི་ཐོནམ་མས་པ་ལགས། ཏེ་སབ་སི་ཀ་རའིབ་འབད་མི་ཐོན་མི་གི་ཨ་ནི་ཨ་ནཱ་ལས་སྦེ་ད་ཨ་ནི་སྦེ་མཇལ་སྦེ་འབདཝ་ད་ལུ་ད་རྫོང་ཁག་བཟུམ་ཅིག་ནང་ལུ་ཕར་འབད་བ་ཅིན་རུང་དྲག་ཤོས་རྫོང་བདག་བཟུམ་བླམ་གནས་བརྟན་བཟུམ་ཏེ་དེ་དང་འདྲཝ་སྦེ་ཏེ་ང་བཅས་ཀྱི་ཁྲིམས་སྲུང་འགག་སྡེ་གི་གཙོ་འཛིན་ཚུ་བཟུམ་ཚུ་གིས་ཏེ་རྒྱབ་སྐྱོར་མཁྱེན་མཁྱེནམ་བཟུམ་ཅིག་ར་འདུག་ལགས། ག་ཅི་ཟེར་བ་ཅིན་ལ་ལུ་ཅིག་རྒྱབ་སྐྱོར་མཛད་མི་ཐོན་ནུག་པ་ལགས། ཏེ་དཔེར་ན་ལུ་ང་བཅས་ར་ནཱ་རྒྱལ་ས་ལྟེ་བར་བཞུགས་མི་གི་སྲིད་དོན་ནང་ལས་ཕར་བཅའ་མར་གཏོགས་མི་རེ་རེ་གཉིས་གཉིས་འདི་ཚུ་གིས་བཅའ་མར་གཏོགས་ནུག། དེ་ལས་ག་ལོ་ལགས་ད་ཆེ་མཐོའི་གི་དཔོན་ཁག་དག་པ་ཅིག་གིས་ཏེ་ད་ཨ་ནི་སབ་སི་ཀ་རའིབ་གནང་ནུག་པ་ལགས། ད་ཨ་ནི་ཚུ་ད་ཨ་ནི་སྡེ་ཚན་འདི་ཚུ་གིས་ད་ཁོང་འབད་སར་འགྱོཝ་མས་པ་ལགས། འགྱོཝ་ད་ལུ་ད་ཨ་ནི་ད་ཅི་ལས་སྦེ་བསོད་ནམས་ཀྱིས་གསལ་ཏེ་ཞུ་དོ་བཟུམ་སྦེ་ད་ཨ་ནི་རྒྱབ་སྐྱོར་མཛད་གནང་ཟེར་འགྱོ་བའི་སྐབས་སུ་ལུ་ད་ཨ་ནི་ཚུ་གོ་སྟེ་གི་སྦེ་ཏེ་འགྱོ་འགྱོཝ་ཨིན་ན་ཡང་ཅིན་རུང་ཁོང་ར་གིས་ར་ཏེ་ང་བཅས་ཀྱི་བརྡ་བརྒྱུད་ཀྱི་ཐོག་ལས་སྦེ་གསན་ཏེ་གི་སྦེ་ཨ་ནི་ནང་ཧིང་སངས་ས་སྦེ་འདི་ད་ལྟོ་མི་ཤེས་པས་པ་ལགས། ཨིན་རུང་དེ་འབདཝ་ད་ལུ་ཏེ་ད་ཨ་ནི་སྦེ་ད་མ་པ་ལས་མ་ཤེས་མི་ག་ཨམ་འདི་མེདཔ་སྦེ་ངེའི་ཁ་ཐུག་ལས་ད་ཨ་ནི་སྦེ་མནོ་བསམ་བཏངམ་མས་ཟེར་ཞུ་དོ་ལགས། ལགས་སོ། ཅིག་འཕྲོ་མཐུད་དེ་ར་ཞུ་གེ། ད་ང་བཅས་ཨོ་ཊི་ཊི་པི་ལེཊ་ཕོམ་ཟེར་ད་ང་བཅས་གཙོ་བོ་ར་ད་ཡོངས་འབྲེལ་གྱི་ཐོག་ལས་ད་ཨ་ནི་གི་ས་གོ་ཅིག་ནང་གི་ཅིག་མས། ཨ་ནི་འབདཝ་ད་ད་འདི་ཚུ་ང་བཅས་མི་མང་ལུ་གོ་བརྡ་སྤེལ་ནི་དང་འདི་ཚུ་གི་ཏེ་ད་འདི་ས་གོ་འདི་ནང་ལས་སྦེ་འགྱོ་འབདཝ་ད་ལུ་འདི་ཚུ་ད་ཅི་ནང་གི་ད་ང་བཅས་ར་ད་རྫོང་ཁག་ཚུ་ནང་ལས་ཕར་འབད་བ་ཅིན་རྫོང་བདག་དང་བླམ་གནས་བརྟན་དེ་ལས་ཁོང་གོ་གནས་ཡོད་མི་ཚུ་གིས་ད་ཧ་གོ་དོ་བཟུམ་ཅིག་འདུག་ཟེར་བའི་གི་ལོ་རྒྱུས་ཅིག་སྦེ་སླབ། ཨ་ནི་འབདཝ་ད་ད་གཞན་མི་མི་ཚུ་གིས་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ད་འདི་ད་ནཱ་གིས་གནང་མི་གི་ས་གོ་འདི་ཏེ་སོང་ཡར་ལས་ནཱ་ལུ་ཏེ་བཅའ་མར་གཏོགས་ནི་གི་དོན་ལུ་ག་ཅི་ག་ཅི་ར་འབད་དགོཔ་ཡོད་དེ་ལགས། ལགས་སོ། ད་དང་པ་ར་ཨ་ནི་ད་སོང་ཡར་ལས་ད་རྟེན་འབྲེལ་ག་དེ་སྦེ་མཉམ་འབྲེལ་འབད་འབདཝ་ཨིན་ན་སྐོར་ལས་ཅིག་ལགས་སོ། ཨ་ནི་ཅིག་ཧ་གོ་དགོཔ་ཁག་ཆེ་ཨིན་མས་ལགས། ད་ ཏེ་ད་སློབ་དཔོན་བསོད་ནམས་ང་འབད་ས་ལུ་ད་ལས་རིམ་འདི་ཨ་ནི་བཟུམ་སྦེ་ཡོད་ཟེར་ཁོ་ཨ་ནི་སྦེ་ཐུགས་བཞེད་ཅིག་གནང་སྦེ་སྦེ་ཏེ་མ་པ་ཐུགས་བཞེད་འདི་ལོ་གསུམ་བཞི་དེ་ཅིག་ཧེ་མ་ལས་ར་གནང་ནུག་མས། ཏེ་ང་འབད་ས་ཏེ་ཚར་ལན་ཐེངས་གཉིས་གསུམ་ཅིག་ར་འོང་ང་བཅས་བློ་སླབ་སྦེ་འབདཝ་ད་ལུ་ཏེ་ལས་རིམ་འདི་སྐོར་ལས་ཧིང་སངས་ས་འདི་ཧ་མ་གོ་ལགས། མ་གོ་སྟེ་འབད་ས་ཅིག་རུང་ལས་རིམ་གྱི་དམིགས་པ་འདི་ཧ་གོ་ཡི་པ་ལགས། མཇུག་ལས་མཇུག་སུ་ལས་རིམ་འདི་ག་བཟུམ་ཅིག་ལུ་འགྱོ་ནི་ན་ཧ་གོ་ཡི་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཨིན་ཏེ་ད་རང་གི་ཁ་ཐུག་ལས་འབད་རུང་ཏེ་ད་ཨ་ནི་རྒྱབ་སྐྱོར་ཅིག་འབད་དགོ་པའི་གི་ལས་རིམ་ལས་འགུལ་ཅིག་ར་ཨིན་པས་ཟེར་མནོ་སྦེ་སྦེ་ཏེ་རྒྱབ་སྐྱོར་ཨ་ནི་སྦེ་འབད་འབདཝ་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་ནང་ལུ་ད་མི་གིས་ག་ཅི་འབད་དགོཔ་སྨོ་ཟེར་བ་ཅིན་ད་ཅི་སློབ་དཔོན་བསོད་ནམས་ཀྱིས་ཐང་ཐང་ཅིག་ཞུ་དོ་བཟུམ་སྦེ་ར་ཏེ་དེ་ནང་ལུ་སབ་སི་ཀརའིབ་འབད་དགོ་པས་ལགས། སབ་སི་ཀརའིབ་མ་འབད་བར་ད་ལས་རིམ་བལྟ་དགོ་གཟིགས་དགོ་པས་སྨོ་ལགས། ཏེ་ལས་རིམ་འདི་སོང་ཡར་ལས་ཀྱི་ཨ་ནི་ཨོ་ཊི་ཊི་ནང་ལུ་འབད་ནི་འདི་གིས་ཏེ་ཨ་ནཱ་ལུ་གཟིགས་དགོ་པས། གཟིགས་ཞིནམ་ལས་ཏེ་ད་ལས་རིམ་གཟིགས་པ་གིས་མ་དོ་བར་ཏེ་ད་ཅི་སློབ་དཔོན་བསོད་ནམས་ཀྱིས་ཨ་ནེམ་འབད་དོ་བཟུམ་སྦེ་ཏེ་ད་དེ་ནང་ལུ་ཁས་ལེན་འབདཝ་མས་པ་ལགས། ད་དཔེར་ན་ལུ་སློབ་དཔོན་ཁྱོད་ར་སློབ་དཔོན་ཚེ་དབང་ཁྱོད་ར་བཟུམ་ཅིག་ར་འབད་དེ་འབད་ས་ཅིག་རུང་ད་དེ་ནང་ལུ་1300གནང་སྦེ་སྦེ་སྦེ་ལོ་གཅིག་གི་དོན་ལས་སབ་སི་ཀརའིབ་གནང་ད་པ་ཅིན་ལས་རིམ་ནང་ན་ཡོད་པའི་གི་ལས་རིམ་ག་ར་གཟིགས་ཚུགས་ལགས། ང་བཅས་ཀྱི་གློག་བརྙན་འདི་ཚུ་གཟིགས་ཚུགས། དེ་ལས་རྟེན་འབྲེལ་གྱི་ལས་རིམ་འདི་ཚུ་གཟིགས་ཚུགས། ཧེ་མ་ལས་བཙུགས་བཙུགསཔ་ཚུ་གཟིགས་ཚུགས། ནཱ་ལས་ཕར་ཏེ་བཙུགསཔ་འདི་ཚུ་ལོ་གཅིག་གི་ནང་ན་གི་ག་ར་གཟིགས་ཚུགས་ལགས། ཏེ་ཨ་ནི་གཟིགས་ཚུགས་པ་གིས་མ་ཚད་ཏེ་ཨ་ཕི་ནང་ལུ་ད་ལས་རིམ་འདི་ཚུ་སྐུགས་ཚད་བྱིན་ཚུགས་པས་ལགས། ཏེ་ད་ཨ་ནི་གི་སྐུགས་ཚད་དང་ཏེ་གསོལ་རས་འདི་ཚུ་འདི་ད་ལྟོ་བཟོ་བཟོཝ་མིན་འདུག། ཏེ་ག་དེམ་ཅིག་སྦེ་ཏེ་གནམ་མེད་ས་མེད་ལེགས་ཤོམ་སྦེ་ཡར་སོང་པ་ཅིན་དེ་ནང་བཟོ་ནི་གི་གོ་སྐབས་ཅིག་མཇལཝ་མས་ལགས། ང་གིས་ཨ་ནི་སྦེ་བལྟཝ་ད་ལུ་འདི། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་རུང་དཔེར་ན་ལུ་ད་སྡེ་ཚན་ཁག་24གི་ཏེ་དོན་ཚན་དགུ་གི་ལས་རིམ་ག་ར་སྡོད་ནི་མས་པ། ཨ་ནི་འབདཝ་ད་ལུ་ད་དཔེར་ན་ལུ་ང་སོང་ཡར་ལས་ཀྱི་ནང་ན་ལུ་ནཱ་གིས་འཛུལ་ཞིནམ་འབད་ཞིནམ་ལས་སྤ་རོ་བཟུམ་ཅིག་གི་ནང་ལུ་ནཱ་གིས་གནམ་མེད་ས་མེད་ཐུགས་དང་ལྡན་ཏེ་གིས་དེ་སྦེ་འབད་ད་པ་ཅིན་ཏེ་དེ་ནང་ལུ་སྐུགས་ཚད་བྱིན་ཚུགས་པས་ལགས། བིའུ་ཝརསི་གི་ཁ་ཐུག་ལས། ལགས། དེ་ལས་ད་ཨ་ནི་གི་ལས་རིམ་འདི་ཧ་གོ་སྟེ་ད་ག་ཅི་ལོ་ལགས་ལས་རིམ་གྱི་དམིགས་དོན་དང་ཨ་ནི་ཚུ་ག་ར་ད་ཨ་ནི་སྦེ་སབ་སི་ཀརའིབ་འབད་འབད་འབད་ཏེ་ང་གིས་འདི་ནང་ལུ་ཁས་ལེན་ཅིག་འབད་ཙམ་ཅིག་གིས་མི་བཏུབ་པས་ལགས། ཨ་ཕ་གི་ལས་རིམ་འདི་ག་དེ་སྦེ་འགོ་འདྲེན་འཐབ་འཐབཔ་ཨིན་ན་དེ་ནང་ལུ་དཀའ་ངལ་ངོ་མ་ག་དེ་སྦེ་ཡོདཔ་ཨིན་ན་སྟབས་བདེཝ་མ་བདེཝ་ག་དེ་སྦེ་ཨིན་ན་ཨ་ཕའི་ལས་རིམ་འདི་གཟིགས་པ་ཅིན་ཙམ་ཅིག་ཧ་གོ་ནི་མས་པ་ལགས། སོ་ལས་རིམ་འདི་བདུན་ཕྲག་གཅིག་དང་གཉིས་ཟླཝ་གཅིག་དང་གཉིས་ནང་ལུ་གཟིགས་ཚར་བའི་ལས་རིམ་ཨིན་ར་མེན་མས་ལགས། ཏེ་ཡོདཔ་ཅིག་ སྡེ་ཚན་རེ་རེ་གི་ལས་རིམ་རེ་བཟོ་སྟེ་གིས་སྦེ་ལགས། དོན་ཚན་དགུ་འབདཝ་ད་ལུ་སྡེ་ཚན་རེ་རེ་གི་ལས་རིམ་དགུ་དགུ་རེ་ཐོན་ནི་མས་པ་ལགས། ལགས། སྐར་མ་30འབད་མི་གི། ལགས། ད་ཨ་ནི་འབདཝ་ད་ལུ་ང་གིས་བལྟཝ་ད་འདི་ག་དེམ་ཅིག་ར་དུས་ཚོད་ཐོབ་སྟེ་འབད་ས་ཅིག་རུང་ཡོདཔ་ཅིག་ཟླཝ་གསུམ་བཞི་དེ་ཅིག་ནང་ཡང་དེ་ལས་རིམ་འདི་གཟིགས་མི་ཚར་ནི་མས་ལགས། ཏེ་ལས་རིམ་འདི་སྤྲོ་བ་དེ་ང་ད་ནཱ་ལས་ཁ་བདེ་གུ་ཅིག་དེ་སྦེ་ཞུ་ཙ་ལས་ར་མེན་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་འདུག་ལགས། ཐད་རི་བ་རི་ར་འདུག། ཨ་ནི་འདི་ཏེ་ནཱ་ལུ་ད་བདུན་ཕྲག་དང་པ་གི་ལས་རིམ་ཚུ་ལྷོད་དེ་འདུག་པ་ལགས། ཏེ་ང་བཅས་ད་གཞི་ཚད་ཅིག་ཁར་ལུ་གནངས་ཚེ་གཞི་ཚད་ཅིག་ཁར་བཙུགས་ནི་སྦེ་ཨིན་ལགས། ལགས། ཏེ་ཨ་ནི་ལས་བཙུགས་པའི་སྒང་ལས་མི་གིས་མཁྱེན་དོ་འོང་མས་ལགས། ཨ་ནི་ལས་རིམ་འདི་གཞན་དང་མ་འདྲཝ་ཅིག་ར་འདུག་དེ་ནང་ལུ་ལགས། ཏེ་ད་མ་པ་ཏེ་གློག་བརྙན་དང་ཨ་ནི་བཟུམ་བཟུམ་སྦེ་སྤྲོ་བ་ཆེ་ཏོག་ཏོ་འདི་མེན་སྨོ། དེ་འབདཝ་ད་ལུ་སོ་སོ་གི་ནང་ལས་སྦེ་ཡོན་ཏན་ཐོབ་པའི་ཁར་ལུ་ཏེ་དེ་ནང་ལུ་ཨ་ནི་སྤྲོ་བ་འདི་སྤྲོ་བ་སོ་སོ་ཅིག་ར་འདུག་ལགས། ད་ང་ག་ར་ཧིང་སངས་ས་སྦེ་འདི་མི་ཞུ། དེ་འབདཝ་ད་ཚར་གཅིག་གཟིགས་གནང་ཤིག་ལགས། ལགས། ཚར་གཅིག་གཟིགས་པ་ཅིན་དེ་ནང་ལུ་ད་མ་འདྲཝ་ཅིག་ར་ཡོད་ཟེར་ཞུ་དོ་ལགས། ཨ་ནི་ནང་ལགས། ལགས། སློབ་དཔོན་བསོད་ནམས་ལུ་ཅིག་ཨ་ནི་ཞུ་གེ་ལགས། ད་མ་པ་ད་རེས་ད་ང་བཅས་སོང་ཡར་ལས་ད་གཅིག་ཁར་ལུ་སྦེ་ཏེ་མཉམ་འབྲེལ་གྱི་ཐོག་ལས་སྦེ་ཕྱག་ལཱ་གནངམ་མས། ཨིན་རུང་ད་ཧེ་མ་ལོ་རྒྱུས་ང་བཅས་འབདཝ་ད་ང་བཅས་ནཱ་བརྡ་བརྒྱུད་ལྟེ་བ་ནང་ལས་ཕར་ཡང་འདི་ལས་རིམ་འདི་ཚུ་བཏང་ནི་གི་ལོ་རྒྱུས་བཟུམ་ཅིག་སྦེ་ང་ར་གིས་འདི་དེ་སྦེ་གོ་ཡི། ད་ད་རེས་ད་འདི་འགྱུར་བཅོས་འགྱོ་ད་ང་བཅས་ནཱ་ཨོ་ཊི་ཊི་གི་ས་གོ་ནང་ལས་བཏང་ནི་དང་ད་གཞན་དང་གཞན་ཡང་ང་བཅས་ད་ཨ་ནི་ཕེསི་བུཀ་ལོ་ཡུ་ཊུབ་ལོ་ཟེར་མི་སྡེ་བརྡ་བརྒྱུད་ཀྱི་ས་གོ་གཞན་མི་ཚུ་ཡང་ལེ་ཤ་ར་ཡོད་པ་ལགས། འདི་ཚུ་ཡང་ག་དེ་སྦེ་ལག་ལེན་འཐབ་དོ་ག། ད་འདི་ང་བཅས་ར་བརྡ་བརྒྱུད་ལྟེ་བ་ཚུ་ནང་ལས་མེན་སི་ཊིམ་ནང་ལས་འདི་བཏང་ནི་གི་འཆར་གཞི་འདི་བཞག་ད་པས་ན། འདི་ཚུ་ཅིག་ད་བཏང་ཐངས་ཀྱི་རིམ་པ་ཅིག་ད་འདི་ང་བཅས་མི་གིས་ཧ་གོ་དགོཔ་འདྲཝ་ཅིག་འབད་བ་ཅིན་ད་འདི་ཚུ་ཧ་གོ་དགོཔ་ཁག་ཆེ། ད་ད་ལྟོ་ནཱ་ང་བཅས་ར་སོང་ཡར་ལས་བཟུམ་ཅིག་འབད་བ་ཅིན་ད་རུང་ང་བཅས་མི་གིས་བཅའ་མར་གཏོགས་ཏེ་གིས་སྦེ་ཏི་རུ་བཙུགས་ཏེ་གིས་སྦེ་བལྟ་དགོ་པའི་གི་ལས་རིམ་ཅིག་ཨིན་མས། ཨ་ནི་འབདཝ་ད་འདི་ཚུ་ལུ་ད་ང་བཅས་མི་ཟད་འགྲོ་བཏང་ནི་འདི་ང་བཅས་མི་ཚུ་འཚོལ་ས་ཅིག་ཨིན་ལགས་ག་ར། ཨ་ནི་འབདཝ་ད་འདི་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་ལགས། ལགས། ད་ནི་གསལ་ཏེ་ཞུ་ནི་གི་ཏེ་ད་གོ་སྐབས་ཅིག་མས་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ཏེ་ད་ནཱ་རྒྱང་བསྒྲགས་ལྟེ་བ་ཏེ་ད་འབྲུག་རྒྱང་བསྒྲགས་ཨིན་མས། ཏེ་འདི་ནང་ལུ་ཡང་ཧེ་མ་ལས་ཚར་གཉིས་གསུམ་ཅིག་བཅར་ཡི་ལགས། བཅར་ཏེ་གིས་སྦེ་འབདཝ་ད་ད་ཧིང་ཞུ་ཧིང་ཚུན་ཚོད་ར་ང་བཅས་ཀྱི་ལས་རིམ་འདི་དངོས་མཐོང་སྦེ་འགོ་འདྲེན་འཐབ་དོ་ཨིན་པས་ལགས། དུས་ཡུན་འདི་འབད་བ་ཅིན་དུས་ཡུན་ཆུ་ཚོད་3གྱི་རིང་ལུ་ཨིན་མས་པ་ལགས། གཟའ་ཉིམ་ཟླཝ་ཨ་ནི་སྦེ་འགོ་འདྲེན་འཐབ་སྟེ་གིས་སྦེ་ཡོད་ལགས། ད་དུས་ཅི་ཡང་ཨ་ནི་སྦེ་འབད་ནི་གི་ཏེ་འཆར་གཞི་འདི་ཡོད་དེ་གིས་ར་འབད་རུང་རྫོང་ཁག་20གི་ནང་ན་ལུ་འབད་འབད་ཡར་སོངམ་ད་ལུ་ང་བཅས་ཀྱིས་སྟོན་ཐེངས་རེ་རེ་གི་ཡིབ་ཆ་ལམ་ཆུ་ཚོད་གུ་རྩིས་ཕབ་བཏངམ་ད་ལུ་ཡིབ་ཆ་ཆུ་ཚོད་5་5དེ་རེ་ཐོན་ཡར་འོང་མས་པ་ལགས། ལགས། ད་ཆུ་ཚོད་5ཐོན་འགྱོ་བའི་སྒང་ལས་ཏེ་ནཱ་རྒྱང་བསྒྲགས་ཀྱི་དུས་ཚོད་འདི་མཐོ་ཤོས་ར་ཆུ་ཚོད་3ཨིན་སྨོ་ལགས། ཏེ་འདི་གིས་སྟབས་མ་བདེ་ལགས། དེ་ལས་དུས་ཡུན་སྐར་མ་30རེ་30རེ་སྦེ་བཏོག་སྟེ་གིས་སྦེ་ཏེ་དེ་སྦེ་བཟོ་བཏང་གེ་ཟེར་རུང་ཡིབ་ཆ་ལས་ ཡོདཔ་ཅིག་ང་བཅས་ཀྱི་ཏེ་དོན་ཚན་ཡོདཔ་ཅིག་60 70གུ་ལས་སྦེ་ཐོན་འགྱོཝ་མས་ལགས། ཏེ་འདི་གིས་ཅིག་སྟབས་མ་བདེ་ལགས། ད་ཨ་ནི་སྦེ་འབད་ཞིནམ་ལས་ཏི་རུ་ནཱ་རྒྱང་བསྒྲགས་ཁ་ཐུག་ལས་རྒྱབ་སྐྱོར་མི་གནང་ཟེར་རྩ་ལས་ར་ཞུ་ཞུཝ་མེད་ལགས། ཏེ་ང་བཅས་ཁ་ཐུག་ལས་མི་གནང་པས་ཟེར་ཞུ་ཞུཝ་མེད། ཏེ་ནཱ་ལས་མི་གནང་ཟེར་གསུང་གསུངམ་མེད་པ་ལགས། ཏེ་ང་བཅས་ཀྱིས་རུང་ནཱ་ལས་གནས་སྟངས་ཚར་གཅིག་བལྟ་གེ། ཏེ་ག་དེ་སྦེ་དྲག་པས་ག་ཏེ་ཚར་གཅིག་ལེགས་ཤོམ་སྦེ་ར་ང་བཅས་བློ་སླབ་གེ་ཟེར་གསུངས་ཏེ་ལགས། ཏེ་བློ་ག་དེ་སྦེ་ར་སླབ་སྟེ་གི་ར་འབད་ས་ཅིག་རུང་ཨ་ནི་སྦེ་ཐོན་སོ་ཡི་པ་ལགས། ཏེ་དེ་ལས་ད་གཞན་དང་གཞན་ལུ་ཡང་ང་བཅས་ཁ་ཐུག་ལས་བཙུགས་ནི་གི་འཆར་གཞི་བརྩམས་ཡི་ལགས། འཆར་གཞི་བརྩམས་ཏེ་གི་སྦེ་འབདཝ་ད་ད་ད་ཅི་ཞུ་དོ་བཟུམ་སྦེ་ཁ་དང་ལགཔ་ད་མཐུན་ཏོག་ཏོ་ཅིག་འོང་དགོ་པས་ལགས། ད་ཨ་ནི་རང་གི་ཁ་ཐུག་ལས་ད་ངོས་ལེན་ཅིག་ཧིང་སངས་ས་ཅིག་མ་འབདཝ་སྦེ་ཡར་སོང་པ་ཅིན་ལས་རིམ་འདི་ཕུལ་བཞག་བཞགཔ་རྐྱངམ་ཅིག་གིས་འདི་ད་དེ་ལས་ལས་རིམ་འདི་ལུ་ཏེ་ད་ལྟ་ལྟཝ་འདི་གིས་འདི་ཏེ་ཁེ་ཕན་འདི་སྦོམ་སྦེ་ར་བཟོ་ནི་གི་ནང་ལུ་ཨ་ཙི་ཙི་ཏེ་ཐང་ཐིག་ཅིག་ཆགས་ནི་བཟུམ་ཅིག་སྦེ་ཆགས་ཡི་ལགས། ག་ཅི་ལས་བརྟེན་ནི་སྨོ་ཟེར་བ་ཅིན་ད་ང་བཅས་ཀྱི་འདི་མ་འདྲཝ་ཅིག་ར་ག་ཅི་ཡོད་ཟེར་བ་ཅིན་གོ་བརྡ་གི་ནང་ལུ་ཡོདཔ་སྨོ་ལགས། ད་དུས་ཅི་ལོ་འདི་ཁ་ལུ་ང་བཅས་ཀྱིས་ཟླཝ་ལྔ་བསྡུ་འོང་པ་ལགས། ཕྱགས་སྙིགས། སང་ཕོད་ཀྱི་ལོ་འདི་ཁ་ལུ་ཟླཝ་དགུ་བསྡུ་འོང་པ་ལགས། ད་ཟླཝ་དགུ་གི་ནང་འཁོད་ནང་ལུ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་ནི་ཨིན་ཟེར་ཡར་སོང་པ་ཅིན་ད་ཟླཝ་གསུམ་ཨིན། ཨ་ནི་ཟླཝ་གསུམ་འདི་ཁར་འབདན་ཏེ་རྟེན་འབྲེལ་གྱི་འབད་རུང་ག་གིས་ར་འབད་རུང་ང་ལུ་ཕྱགས་སྙིགས་བདག་འཛིན་འབད་ཟེར་སླབ་མི་མེད། ད་ཨ་ནི་ག་ག་ས་ལས་ཕར་བཀོ་ནི་ཟེར་མི་འདི་མི་ཐོན་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ཏེ་འདི་ཚུ་ཨ་ཙི་ཙི་ང་བཅས་ར་གི་ད་དམིགས་ཡུལ་ལས་སོ་སོ་གྲུབ་འབྲས་སོ་སོ་སྦེ་སྟོན་ནི་ཅིག་སྦེ་འབདཝ་ད་ཨ་ཙི་ཙི་སྟབས་མ་བདེ་བ་ལགས། ལགས། དེ་ལས་ད་ལས་རིམ་ང་བཅས་ཀྱིས་ད་གཞན་མི་གི་ཡུ་ཊུབ་དང་འདི་ཚུ་ནང་ལས་ཕར་བཙུགས་ཏེ་གི་ར་འབད་ས་ཅིག་རུང་ཏེ་ལས་རིམ་འདི་རང་གིས་ཏེ་ལྟ་ནི་གི་དོན་ལུ་འཐུས་ཅིག་མ་པ་ལས་ར་ཏེ་ཌེ་ཊ་དང་འབྲེལ་བའི་གི་འཐུས་ཅིག་ཕོག་སྟེ་ར་སྡོད་ནི་མས་པ་ལགས། ད་ང་བཅས་ཀྱིས་གསུང་དབྱངས་ལགས་ནང་བཙུགས་ཏེ་ཡོད་མི་གི་ལས་རིམ་འདི་ལས་ཅོག་ར་འཐདཔ་སྦེ་ར་ཕོག་སྡོད་ནི་མས་པ་ལགས། མ་འདྲཝ་འདི་ག་ཅི་ཡོདཔ་ཟེར་བ་ཅིན་རང་གི་བསམ་འཆར་འདི་རང་གིས་བཀོད་ཚུགས་ནི་མས། རང་གི་རྒྱལ་ཁབ་ལུ་རང་གིས་ཕྱག་ཞུ་ཚུགས་ནི་གི་གོ་སྐབས་འདི་ད་ཨ་ནི་ས་གོ་ཅིག་སྟོན་བཞག་པ་ཅིན་ཨ་ནཱ་ལུ་རོགས་བཅའ་མར་གཏོགས་ཏེ་ཡོད་མི་ཏེ་ཧིང་ལས་ར་དགའ་ཚོར་སྐྱེས་ཏེ་གི་སྦེ་འོང་མི་ཆ་ཁྱབ་ལུ་ཏེ་ང་བཅས་ཀྱིས་ས་གོ་ཅིག་སྦེ་ཕུལ་ཡི་ཟེར་ཞུ་ནི། ལགས་ལགས། ཨ་ནི་གི་དོན་ལུ་སྦེ་སོ་སོ་སྦེ་ཡོད་ལགས། ཅིག་སྦེ་ཞུ་བ་ཅིན་ལགས། ད་ཨ་ནི་ནཱ་གིས་གསུངས་མི་འདི་བདེན་ར་བདེན་མས་ལགས། ཨ་ནི་ད་ཏི་རུ་ཅིག་སྤྲོད་སྦེ་བལྟ་དགོཔ་ཟེར་འབདཝ་ད་ལུ་ཟུར་འདུག་ལགས། ཡོད་མི་ལས་འདུག་མེད་མི་ལས་འདུག། ད་ག་ར་ལུ་འདུག་ག་ཟེར་བ་ཅིན་དེ་མི་བདེན་མས་པ་ལགས། རོགས་ལ་ལུ་ཅིག་རོགས་ཏེ་ད་ཨ་བ་1500་ར་མས། ཏེ་འདི་ཏེ་བ་ང་བཅས་ནཱ་བར་ན་ཡར་སོང་པ་ཅིན་བེར་ཐམས་ཅད་གསུམ་དེ་ཅིག་གི་རིན་མས། ཏེ་བ་ཏེ་འདི་ཏེ་ཏེ་ལེགས་ཤོམ་མས། ཁྱེད་ཀྱི་ལས་རིགས་ལས་འགུལ་ལས་ལེགས་ཤོམ་མས། དམིགས་པ་ལེགས་ཤོམ་མས་ཟེར་འབད་མི་ཐོནམ་དོ་ཡོདཔ་མས། ཏེ་ལ་ལུ་ཅིག་གི་དོན་ལས་ཏེ་ད་བ་1500་མས་ཟེརཝ་ད་གནམ་མེད་ས་མེད་ཨ་ནི་ཟུར་བཅའ་མི་ཐོན་དོ་ཡོདཔ་མས་པ་ལགས། ཏེ་མི་འདི་ཧམ་པ་ག་དེ་སྦེ་འདུག། ཨིན་ཏེ་ར་འབད་ཞུ་རུང་ད་ད་ལྟོ་གི་ལས་རིམ་ནང་ལུ་ལེགས་ཤོམ་ཅིག་ག་ཅི་འདུག་ཟེར་བ་ཅིན་ད་ཨིན་ཅི་མིན་ཅི་1500་ཟེརཝ་ད་1500་ར་སྤྲོད་དེ་གི་སྦེ་ཏེ་ཨ་ནི་སྦེ་བལྟ་དགོཔ་ཟེར་མིན་འདུག་པ་ལགས། དེ་ནང་ལུ་ད་ང་བཅས་ཀྱི་པེ་ཀེཇ་དང་འཁྲིལ་སྦེ་འགྱོ་བ་ཅིན་ཟླཝ་གཅིག་གི་ཡོད། ཟླཝ་གསུམ་གྱི་འདུག། ཏེ་དེ་ལས་གཞན་འབད་བ་ཅིན་ཟླཝ་དྲུག་དེ་ལས་ལོ་གཅིག་གི་སྦེ་ཡོད་པས་ལགས། ཏེ་ད་རེས་རྟེན་འབྲེལ་གྱི་དོན་ལས་འབདཝ་ད་ལུ་ལོ་གཅིག་གི་འདི་ལོ་ཕྱེད་ཀྱི་རིང་ནང་སྦེ་ཏེ་1300་སྦེ་གཞན་1300་འདི་ལོ་ཕྱེད་ཀྱི་འབད་དོ་པ་ལགས། ལགས། ཨ་ནི་སྦེ་བཟོ་དོ་ཡོད་པས། ཨིན་དེ་རུང་ཐོན་མི་གིས་1300་གནང་དཔ་འདྲཝ་ཅིག་འབད་བ་ཅིན་ཏེ་གནང་མི་ཚུ་ལུ་ཁེ་ཕན་ཡོདཔ་ཅིག་གིས་ང་བཅས་ཀྱིས་མནོ་བསམ་བཏང་བཏངམ་ཨིན། ཏེ་གནང་མ་ཚུགསཔ་འདྲཝ་ཅིག་འབད་བ་ཅིན་ཟླཝ་གཅིག་གི་སྦེ་འབད་དེ་འབད་ཞུ་རུང་བཏུབ་པས་ལགས། བཏུབ་ནི་འདི་ཏེ་ད་ཐོན་ཡར་མ་ཐོན་མར་སྦེ་འབད་ཞིནམ་ལས་ཏེ་དེ་འབདཝ་ད་ཟླཝ་གཅིག་འདི་མཇུག་བསྡུ་བ་ཅིན་དོ་རུང་ཤུལ་མམ་གྱི་ཟླཝ་ཨ་ནི་ལས་རིམ་འདི་གཟིགས་མ་ཚུགསཔ་འདྲཝ་ཅིག་འབད་བ་ཅིན་ཤུལ་མམ་གྱི་ཟླཝ་འདི་ནང་གཟིགས་བཏུབ་པས་སྨོ་ཤིག་ལགས། ཏེ་དོ་རུང་ཨ་ནི་སྦེ་འབད་ཞིནམ་ལས་ཏེ་ད་ཟླཝ་གཉིས་པམ་གྱི་ནང་གཟིགས་མ་ཚུགས་པ་ཅིན་གསུམ་པམ་གྱི་ནང་གཟིགས། ཨ་ནི་སྦེ་འབད་ནི་གི་གོ་སྐབས་སྦེ་དེ་སྦེ་ར་ཨ་ནི་སྦེ་བཞག་ཡི་པ་ལགས་ང་བཅས་ཀྱིས། ཏེ་ཨིན་ཅི་མིན་ཅི་ད་ཨ་ནི་རུང་ཨ་ནི་ལས་རིམ་ནང་ལུ་བཅའ་མར་གཏོགས་མི་ཚུ་ཨ་ནི་སྦེ་གོ་བརྡ་སྤེལ་སྦེ་འགྱོ་བའི་སྐབས་སུ་ལས་ཏེ་མི་འདི་ཚུ་ལུ་དེ་སྦེ་ར་གསལ་ཏེ་ཞུ་དེས་པ་ལགས། ཏེ་དེ་འབདཝ་ད་ལུ་ཁོང་གི་སྐུ་གི་ཚད་གཞི་འདི་ཚུ་ནང་ལས་ཕར་འབད་འབདཝ་ད་ལུ་འདི་ཏེ་ཨ་ནི་1500་གི་འདི་ར་ཐོབ་དགོཔ་སྦེ་ཨ་ནི་སྦེ་འདུག་པ་ལགས། སྐུ་གི་ཚད་གཞི་ནང་ལས་ཕར་འབད་འབདཝ་ད་ལུ་ཏེ་ཨིན་རུང་ཏེ་དེ་ཚུ་ཡང་རུང་རང་རང་སོ་གི་ཏེ་གནས་སྐབས་དང་ཐབས་ལམ་མ་འདྲཝ་མ་འདྲཝ་དེམ་འབད་ཞིནམ་ལས་སྦེ་འབད་ནི་གི་ས་གོ་ཅིག་འདུག། ཏེ་ད་གཙོ་བོ་ར་ད་ལྟོ་ང་གིས་ནཱ་ཨ་ཙི་ཙི་ཁ་གསལ་སྦེ་དེམ་འབད་དགོ་མི་འདི་ད་དོ་རུང་1300་སྤྲོད་དགོ་པས་པ། འདི་ཏེ་གནམ་མེད་ས་མེད་ཚོང་འབྲེལ་གྱི་ནེམ་ཅིག་མས་ཟེར་མི་ཅིག་ཨིན་ནི་མི་གིས་དེ་སྦེ་ཐུགས་བཞེད་གནང་ནི་དེ་འཕྲོ་ལས་ཐུགས་བཞེད་གནང་མི་རེ་རེ་གཉིས་གཉིས་ཐོན་སྲིད་ནི་མས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་དམིགས་ཡུལ་གྱིས་ང་བཅས་ཀྱི་མནོ་བསམ་ད་ལེགས་ཤོམ་ཅིག་བཏང་མི་འདི་ཏེ་ད་ཆུ་ཧེ་འགྱོ་ནི་གི་ཉེན་ཁ་ཅིག་འདུག་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་ང་བཅས་དེ་ནང་ལུ་ད་རྟེན་འབྲེལ་གྱི་ལས་རིམ་ནང་ལུ་རྒྱབ་སྐྱོར་འབད་སྦེ་ཏེ་ག་ཅི་ལོ་ད་འབད་ནི་སྦེ་འཛུལ་འཛུལ་བའི་གི་ནེམ་ཅིག་ཨིན། ཏེ་ཨ་ནི་འབདཝ་ད་ལུ་ད་ཨིན་ཅི་མིན་ཅི་ཏེ་མི་འདི་ཚུ་ལས་ཏི་རུ་བསྡུ་ཞིནམ་སྦེ་སྦེ་སྦེ་ཏེ་ད་སོང་ཡར་ལས་ཡར་གྱི་བཏང་ནི་གི་ཨ་ནི་བཟུམ་སྦེ་ཏེ་མནོ་བསམ་བཏང་འགྱོ་ནི་གི་ནེམ་ཅིག་འོང་ནི་མས། མ་པ་ཨིན་ནི་གི་འདི་ད་ཏེ་ག་དེམ་ཅིག་སྦེ་ལེགས་ཤོམ་ཡར་སོངམ་འདྲཝ་ཅིག་འབད་བ་ཅིན་ག་ར་ལས་ཡར་གྱི་འགྱོ་ནི་མས་ལགས། འགྱོ་བ་ཅིན་ དེ་གིས་ཏེ་ད་སློབ་དཔོན་གྱིས་གསུང་དོ་བ་སྨོ་ཤིག་ལགས། བྱཱར་གྱི་ལས་རིམ་ཡོད། དོ་རུང་དེ་གི་རྟིང་ད་དོ་རུང་ལས་རིམ་ཡོད་ཟེར། ད་ཨ་ནི་རྟེན་འབྲེལ་གྱི་ལས་རིམ་འདི་ང་གིས་ཨ་ནི་སྦེ་བལྟཝ་ད་ལུ་ག་ར་ལེགས་ཤོམ་སྦེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ཨེ་ཌི་ཤཱན་དོ་རུང་ལྔ་དྲུག་དེ་ཅིག་ཐོན་ནི་མས་པ་ལགས་ནཱ་ལས་མར་ད། ཨ་ནི་ཚུ་ཐོན་དགོ་པ་ཅིན་ཟད་འགྲོ་འདི་ག་ཏེ་ལས་ཐོན་དགོཔ་སྨོ་ཟེར་བ་ཅིན་ཨ་ནཱ་ལས་ར་ཐོན་དགོ་པས་ལགས་ང་གིས་བལྟཝ་ད། ལགས། ད་ལྟོ་རྒྱབ་སྐྱོར་ག་ཏེ་ལས་མིན་ནུག་པ་ལགས། ཏེ་ང་གིས་ལས་རིམ་འདི་ནང་ལུ་ལེགས་ཤོམ་འདུག་ཟེར་ཞུ་དགོ་མི་དོན་དག་ཅིག་ག་ཅི་སྨོ་ཟེར་བ་ཅིན་ཨ་ནི་ལགས། སྒེར་གྱི་ཁ་ཐུག་ལས་བཏོནམ་མས་པ་ལགས། ཨ་ནི་ཏི་རུ་འདི་ག་ར་སྒེར་གྱི་ཁ་ཐུག་ལས་ཨིན་པས། ཏེ་དེ་ནང་ལུ་ཏེ་གཞན་མི་གིས་རྒྱབ་སྐྱོར་གནང་སྟེ་འབད་ཞུ་རུང་ཏེ་མི་ཞུ་ཟེར་ཏེ་ཁོང་གིས་མི་ཞུ་ནི་མས། ཨིན་ཏེ་འབད་ཞུ་རུང་ད་ང་བཅས་ཀྱི་དོན་ལས་ཏེ་ཏི་རུ་ཨ་ནི་སྦེ་དགོ་པས་ཟེར་ག་ཏེ་མ་འགྱོ་ལགས། ཚོགས་སྡེ་གིས་ག་ཏེ་མ་འགྱོ། གཞུང་ལུ་ཡང་མ་འགྱོ། ཏེ་ཨིན་རུང་ཨིན་ཅི་མིན་ཅི་ཏེ་ད་ག་ཅི་ལོ་འབད་ཚུགསཔ་བཅའ་ཚུགསཔ་ཅིག་ཡོད་པ་ཅིན་ཏེ་ད་ཨ་ནི་སྲིད་བྱུས་ཀྱི་ཁ་ཐུག་ལས་ཏེ་ཊེཀ་ནི་ཀཱལ་རྒྱབ་སྐྱོར་རེ་ཡོད་པ་ཅིན་གནང་ཟེར་ཏེ་ཞུ་ཞུཝ་མ་གཏོགས་ཅིག་ཏེ་མ་དངུལ་གྱི་རྒྱབ་སྐྱོར་དགོ་པས་ཟེར་ཞུ་ར་མ་ཞུ་བས། ལགས་སོ། ད་ཨ་ནི་སྦེ་འབདཝ་ད་ལུ་ཏེ་ལས་རིམ་འདི་ནང་ལུ་ཟད་འགྲོ་འགྱོ་མི་གི་ཏེ་ད་འདི་ཚུ་ནེམ་བདའ་ཟེར་ནི་གི་ཐབས་ལམ་ཅིག་འདི་ད་ཨ་ནི་སབ་སི་ཀིརིཔ་ཤཱན་ར་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་དེ་ཚུ་ལེགས་ཤོམ་སྦེ་མ་འགྱོཝ་འདྲཝ་ཅིག་འབད་བ་ཅིན་སང་ཕོད་གཞེས་ཕོད་ལས་ཕར་ག་དེ་སྦེ་ཏེ་འགོ་འདྲེན་འཐབ་ཚུགས་ག་ཟེར་མནོ་བསམ་བཏང་དགོ་པ་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལགས། ད་ད་རུང་ནཱ་ང་བཅས་མཉམ་འབྲེལ་པ་ལུ་ར་ཞུ་གེ་ལགས། ལགས། ལེགས་སོ་གནམ་རྡོ་རྗེ་ལུ། ད་ད་ཅི་ང་བཅས་ད་མ་དངུལ་གྱི་ལོ་རྒྱུས་ཅིག་ཐོན་ཡི་ལགས། ནཱ་ལགས། མཇུག་བསྡུ་ནི་ད་ཅི་གི་ལས་རིམ་མཇུག་བསྡུཝ་ད་ལུ། ཨ་ནི་འབདཝ་ད་ལུ་ད་ང་བཅས་མཐའ་འཁོར་ལུ་དེ་ལས་འདི་བཟུམ་སྦེ་ང་བཅས་རྟེན་འབྲེལ་ལུ་དེ་ལས་ཕྱགས་སྙིགས་འཛིན་སྐྱོང་ཟེརཝ་ད་འདི་ཏེ་ང་བཅས་ར་ནང་འཁོད་ལས་འདི་ཕར་སྦེ་ར་ཕྱི་རྒྱལ་ཁབ་ལས་ཏེ་ཨ་ནི་ཚུ་གུ་འདི་མ་དངུལ་དང་འདི་ཚུ་འབོར་ཆེ་ཏོག་ཏོ་སྦེ་ར་བཏང་མི་གི་ལོ་རྒྱུས་འདི་ཚུ་ང་བཅས་ཀྱིས་དེ་སྦེ་གོ་དོ་ལགས། ཏེ་ད་རེས་ནཱ་གི་ཁ་ཐུག་ལས་ད་འདི་ནང་ལུ་ད་ཟད་འགྲོ་འདི་ཚུ་ཕྱི་ག་ཏེ་ལས་མེད་པར་རང་གི་ནང་ན་ལས་ཏེ་འཛིན་སྐྱོང་འཐབ་དོ་ཟེརཝ་ད་ཨ་ཙི་ཙི་ད་འདི་ག་དེ་སྦེ་འབད་ཚུགས་ག་མནོ་བའི་གི་དོགས་པ་ཆགས་ཡོད་ཀྱི་གཞི་ཅིག་ལུ་ཡང་འགྱུར་སྲིད། ཨ་ནི་ཅིག་ག་དེ་སྦེ་མཛད་གནང་དོ་ལགས། འདི་ནང་ལུ་བཅའ་མར་གཏོགས་པའི་མི་མང་ཡང་བཟུམ་ཅིག་མས། འདི་ཚུ་ལུ་གསོལ་རས་དང་འདི་ད་འགྲན་བསྡུར་གྱི་ལས་རིམ་ཅིག་འབདཝ་ད་གསོལ་རས་འདི་ཚུ་ཡང་བྱིན་དགོཔ་འོང་། ཏེ་དུས་རྒྱུན་གྱི་རྒྱུན་སྐྱོང་གི་མ་དངུལ་ཅིག་ཡང་དགོཔ་འོང་ལགས། ཨ་ནི་འབདཝ་ད་ག་དེ་སྦེ་ཡོད་ལགས་འདི་ཚུ་ལགས། ད་འདི་ཚུ་འདི་ཡིག་ཆ་ནི་སྐོར་ལས་ལོ་རྒྱུས་ག་ཅི་ར་སླབ་པའི་སྒང་ལས་བུང་ཁ་ཡར་བྲིས་འདུག་མས། ད་མ་པ་ང་བཅས་ར་ཡར་བློན་ཆེན་ཡོད་ས་བརྒྱུད་དེ་གིས་སྦེ་ཏེ་གཞུང་ལས་ང་བཅས་ཁ་ཐུག་ལས་ཏེ་ལས་རིམ་དང་འབྲེལ་བའི་གི་སྙན་ཞུ་འདི་ཚུ་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ཡར་ལས་རུང་ད་ང་བཅས་ར་མཐའ་འཁོར་གནས་སྟངས་ལྷན་ཚོགས་ཀྱི་ཏེ་ནང་འཁོད་ནང་ལུ་ཏེ་ཕྱགས་སྙིགས་འཛིན་སྐྱོང་དང་སྔོན་འགོག་སྡེ་ཚན་གྱི་འདུག་པ་ལགས། ཏེ་ད་དམིགས་བསལ་གཙོ་རིམ་གྱི་ནང་ལུ་ཏེ་ཝེསཊ་མེ་ནེཇ་མེནཊ་ཕེ་ལེག་ཤིཔ་ཟེར་འདུག་སྨོ་ལགས། ཏེ་དེ་དང་གཅིག་ཁར་ཡང་ང་བཅས་ད་རུང་ཡར་ལས་ཁོང་གིས་དུས་ཚོད་ཅིག་ཏེ་བཏོན་ཞིནམ་ལས་ཏེ་ལོ་རྒྱུས་ཅིག་སླབ་གེ་ཟེར་གསུངས་ཏེ་ཡོད་ཟེར་ཞུ་ནི་ལགས། ཏེ་དེ་ལས་དེ་དང་འདྲཝ་སྦེ་ཏེ་ཡིག་ཚང་གཞན་ཁ་ལས་ཕར་འབད་དེ་གིས་འབད་ས་ཅིག་རུང་ཏེ་ཨ་ཙི་རེ་ད་རུང་གནས་སྟངས་དང་འཁྲིལ་ཅིག་འཁྲིལ་ཅིག་སྦེ་ཏེ་གཟིགས་གེ་ཟེར་གསུངས་ཏེ་ཡོད་ལགས། ད་ང་བཅས་ར་རྫོང་ཁག་20གི་ཏེ་རྫོང་ཁག་བདག་སྐྱོང་གི་ཁ་ཐུག་ལས་ཏེ་དྲག་ཤོས་རྫོང་བདག་བུ་གིས་ཏེ་ད་ལས་རིམ་འདི་ཏེ་ག་དེ་ག་ཅི་བཟུམ་ཅིག་འོང་དོ་ག་མི་ཤེས་པས། ཏེ་ང་བཅས་ཚར་གཅིག་ལོ་རྒྱུས་སླབ་གེ་ཟེར་ག་ར་གིས་དེ་སྦེ་གསུངས་ཏེ་འདུག་ལགས། ད་ཨ་ནི་སྦེ་འབད་ནི་དེ་གིས་ཏེ་ད་རེས་ཚུན་ཚོད་ཀྱི་ནང་འཁོད་ནང་འདི་ཏེ་ད་ལྟོ་འགོ་བཙུགསཔ་ཅིག་འབད་དོ་བ་ལགས། ཨ་ནི་སྦེ་འབད་ནི་དེ་གིས་ང་བཅས་ལས་ཏེ་ཕར་དང་ཚུར་ལས་ཏེ་ལོ་རྒྱུས་ཅིག་ག་དེ་མ་ལྷོད་དེ་གིས་ར་འབད་རུང་ང་བཅས་ཀྱི་ལས་རིམ་འདི་འཕྲོ་མཐུད་དེ་སོང་ར་ཡོད་ཟེར་ཞུ་ནི་ལགས། ད་ཨ་ནཱ་ལུ་ང་བཅས་ལས་རིམ་འགོ་འདྲེན་འཐབ་སྟེ་གིས་འབདཝ་ད་ཏེ་ལཱ་ཁག་འདི་ལཱ་ཁག་ཨིན་མས་ལགས། ཏེ་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི། ཟད་འགྲོ་གི་ཐད་ལས་འབད་རུང་དེ་ལས་ང་བཅས་རའི་རྒྱུན་སྐྱོང་དང་འབྲེལ་བའི་གི་དེ་ལས་ཕར་དང་ཚུར་གྱི་འགྲོ་འགྲུལ་དང་འབྲེལ་བའི་གི་ནང་ལུ་ཏེ་ག་ར་ཟད་འགྲོ་འགྱོ་དགོ་པའི་གི་ཏེ་ས་གོ་ཙང་ཙང་མས་པ་ལགས། ད་ཨ་ནི་སྦེ་འབདཝ་ད་ཏེ་ད་ང་བཅས་ར་གི་ནཱ་ལས་རིམ་འདི་ཁ་ལུ་ཏེ་ངེ་གི་ཆ་རོགས་ཏེ་ང་བཅས་ར་གི་ལས་རིམ་གྱི་གཙོ་འཛིན་དེ་ལས་ང་བཅས་བཀོད་ཚོགས་ཀྱི་ཁྲི་འཛིན་ཡོད་པ་ལགས། ཏེ་ཁོང་དང་གཅིག་ཁར་ལོ་རྒྱུས་སླབ་སྟེ་སྦེ་འབད་ཏེ་ད་རེས་ཤོ་ཐེངས་ཅིག་ཏེ་འགོ་བཙུགས་ནི་གི་དོན་ལུ་ཅིག་ཏེ་ང་བཅས་ར་ཆ་ཁྱབ་རྩ་འགེངས་ཆེ་གེ་ཏེ་ནཱ་ལས་ཕར་ད་ཏེ་ད་ལོ་རྒྱུས་སླབ་གེ་ཟེར་ད་ཨ་ནི་སྦེ་བཞག་སྟེ་ཡོད་ཟེར་ཞུ་ནི་ལགས། ཏེ་དེ་ཡང་ག་ཅི་ལས་བརྟེན་ཏེ་གིས་སྨོ་ཟེར་བ་ཅིན་ང་བཅས་གནམ་མེད་ས་མེད་མགྱོགས་མགྱོགས་གནམ་མེད་ས་མེད་ག་ཏེ་བཏང་རུང་བཏང་མ་ཚརཝ་སྦེ་ཡོད་ནི་དེ་གིས་མེན་ཟེར་ཞུ་ནི་ལགས། ད་དེ་ང་བཅས་རའི་གི་འཆར་གཞི་ཙང་ཙང་སྦེ་གི་ལཱ་དེ་འགོ་ང་བཅས་ར་གིས་བཙུགས་ཏེ་གིས་སྦེ་ཕར་མི་མང་གི་སྐུ་མདུན་ལུ་ཅིག་ཕུལ་མ་ཚུགས་པ་ཅིན་ཏེ་འགོ་བཙུགས་ནི་གི་དོན་ལུ་ར་མ་དངུལ་གཞན་ཁ་ལས་འཚོལ་སྡོད་པ་ཅིན་ག་དེམ་ཅིག་སྦེ་ད་ཨ་ནི་མ་དངུལ་འདི་མེད་ཟེར་བ་ཅིན་ང་བཅས་ཀྱི་ལས་རིམ་འདི་དམིགས་ཡུལ་ག་དེམ་ཅིག་ལེགས་ཤོམ་ཡོད་རུང་ཡོད་ཕར་མི་མང་གི་སྐུ་མདུན་ལུ་ཕུལ་ར་མི་ཚུགས་ནི་མས་པ་ལགས། ད་ཨ་ནི་བཟུམ་གྱི་སྐྱོན་ཐོན་ནི་མས་ཟེར་ད་ང་བཅས་ལོ་རྒྱུས་ཡང་ཞིབ་ཞིབ་སྦེ་སླབ་སྦེ་འབད་ཞིནམ་ད་ཏེ་ད་རེས་ཚར་གཅིག་ཤོ་ཐེངས་ཅིག་ཏེ་ཕར་དང་ཚུར་ལས་སྐྱིན་འགྲུལ་རེ་ཞུ་སྦེ་འབད་ཞིནམ་ད་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ཏེ་ད་ནཱ་ལས་ཕར་ད་འདི་ཏེ་ག་ར་གིས་ཏེ་ཐུགས་བཞེད་གནང་དོ་བཟུམ་སྦེ་ར་ཏེ་ད་ལས་རིམ་འདི་དེ་སྦེ་ར་ཨིན་ཟེར་ཨིན་ལགས། ག་ར་གིས་གསུངམ་མས་པ་ལགས། ད་ང་བཅས་ཕྱག་དར་རྐྱབ་ནི་གི་ལས་རིམ་འདི་ཏེ་ཟླཝ་རེ་རེ་ནང་ལུ་ཚར་རེ་ཡོད་ཡོད་ཟེར། ཏེ་ཕྱག་དར་རྐྱབ་སྟེ་གིས་ཏེ་འབདཝ་ད་ད་ཕྱགས་སྙིགས་དང་འབྲེལ་བའི་གི་གནས་སྟངས་འདི་ཏེ་དེ་ཚར་ཅིག་སྦེ་ར་སྡོད་ནི་ཨིན་མས། ད་ཁྱོད་ཀྱི་ཁ་ཐུག་ལས་ག་ཅི་མ་འདྲཝ་ཅིག་ཡོད་ཟེར། ཕྱགས་རྟེན་འབྲེལ་དང་མཐའ་འཁོར་གྱི་ཁ་ཐུག་ལས་མ་འདྲཝ་ཅིག་ཡོད་མི་འདི་ག་ཅི་སྨོ་ཟེར། ཨ་ནི་གསུངམ་མས་པ་ལགས། ད་ང་བཅས་ཀྱི་མ་འདྲཝ་འདི་ཨ་ནི་གྲུབ་འབྲས་སྟོན་ནི་དང་དེ་ལས་གོ་བརྡ་སྤེལ་ནི་འདི་ཨིན་ལགས། ད་ཨ་ནི་འདི་གཉིསཔོ་འདི་ཏེ་ལེགས་ཤོམ་སྦེ་ར་གྲུབ་སྟེ་གིས་འགྱོ་དགོ་པ་ཅིན་ཏེ་ད་རེས་མ་འདྲཝ་ཅིག་ སྒུག་སྟེ་བཞུགས་མི་ལེ་ཤ་འདུག་པ་ལགས། ང་བཅས་ར་གི་དཔོན་ཁག་ག་ར་ཨ་ནི་གི་ཐུགས་བཞེད་གནང་སྟེ་བཞུགས་ནུག། དེ་ལས་ང་བཅས་ར་གི་ཚོང་དཔོན་ཆ་ཁྱབ་ག་ར་འདི་ཐུགས་བཞེད་གནང་སྟེ་གི་སྦེ་བཞུགས་ནུག། ད་ཕྱགས་སྙིགས་འདི་ང་བཅས་ཚོང་ཁང་ནང་ལས་བཏོན་ཏེ་གི་སྦེ་བཏང་དོ། ཏེ་ད་ཨིནམ་ད་ལུ་མ་བཏང་པར་བཟའ་ཆས་དང་འབྲེལ་བའི་གི་ཕྱགས་སྙིགས་ཅིག་འདི་ར་ཐོནམ་མས། ཏེ་གྱོན་ཆས་དང་འབྲེལ་བའི་གི་ཕྱགས་སྙིགས་ཅིག་འདི་འདི་ར་ཐོནམ་མས། ཏེ་ང་བཅས་མི་སྡེ་ལུ་ཉེ་བར་མཁོ་བའི་གི་མཁོ་ཆས་ཀྱི་རིགས་ཨིན་མས། ཏེ་འདི་ཚུ་ལས་བརྟེན་ཏེ་གི་སྦེ་ཐོན་མི་འདི་ཚུ་ད་ཐབས་ཤེས་ཅིག་མ་འདྲཝ་ཅིག་སྟོན་མ་ཚུགས་པ་ཅིན་ད་འབད་ཐབས་མིན་འདུག་ཟེར་རུང་ག་ར་ཁོང་ར་གི་ཁ་ཐུག་ལས་ངོས་ལེན་ཡང་འདི་འདུག་པ་ལགས། ད་ཨ་ནི་སྦེ་འབདཝ་ད་ཁོང་གིས་ཐུགས་བཞེད་གནང་མི་འདི་ད་ང་བཅས་གོ་བརྡ་དང་གྲུབ་འབྲས་ཀྱི་ལས་རིམ་འདི་ཨིནམ་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་ག་ར་གི་ཁ་ཐུག་ལས་ད་1300གནང་སྟེ་གི་འབད་རུང་འདྲ། ང་བཅས་ར་གི་ཆུ་ཕོརཔ་གང་གནང་སྟེ་གི་འབད་རུང་འདྲ། ཏེ་རྒྱབ་སྐྱོར་གནངམ་མས་པ་ལགས། ཏེ་འདི་དང་འདྲ་བའི་ཏེ་ད་ཁྲི་དང་འབུམ་སྦེ་ར་གནང་ད་དེ་གིས་འབད་ས་ཅིག་རུང་ཏེ་འདི་ལུ་ང་བཅས་ཁ་ཐུག་ལས་ངོས་ལེན་འདི་ཅོག་ར་འཐདཔ་སྦེ་ར་ཕུལ་ཞིནམ་ད་ནཱ་ལས་ཕར་ད་ཏེ་ང་བཅས་ར་གིས་ཏེ་འཆར་གཞི་བརྩམས་བཞག་སྟེ་ཡོད་མི་གི་ལས་རིམ་འདི་ཏེ་ལོ་གཅིག་ནང་ལུ་ཟླཝ་དགུ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་ནི་ཟེར་བའི་ཁས་ལེན་འབད་མི་ཆ་ཁྱབ་ཀྱིས་ཏེ་གཟིམ་ཅུང་ནང་ལུ་ང་བཅས་ཀྱིས་བོ་ར་ཕད་ཙི་རེ་རེ་ཏེ་བཀལ་ཏེ་གི་སྦེ་དེ་གིས་ཁྱད་པར་ཅིག་བཟོ་མ་ཚུགས་པ་ཅིན་ཏེ་དེ་ལས་འབདན་དུ་རེ་ཐབས་ཤེས་གཞན་མི་ཅིག་སྟོན་དགོཔ་འདུག་སྨ་རེ། ད་གོ་བརྡ་དང་གྲུབ་འབྲས་ཀྱི་དེ་གིས་འགྱོ་མི་བཏུབ་པས་ཟེར་ཧ་གོ་ནི་མས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་མ་དངུལ་དང་འབྲེལ་བའི་གི་ནང་ལུ་ཏེ་སྟབས་བདེཝ་འདུག་ཡོདཔ་ཨིནམ་འདི་ཏེ་ང་བཅས་ར་ག་ར་གིས་ད་མཁྱེན་དང་མཁྱེན་བཞིན་དུ་ཡོད། ལས་རིམ་ག་ཅི་གི་དོན་ལུ་འབད་དེ་གི་འབད་རུང་ང་བཅས་ར་ད་ཕྱགས་སྙིགས་དང་འབྲེལ་བའི་གི་ཅིག་མེན་མས་པ་ལགས། ག་ཅི་གི་དོན་ལུ་འབད་རུང་མ་དངུལ་འདི་ལཱ་ཁག་འདུག། ཏེ་ད་དེ་སྦེ་ཡོད་དེ་གི་ར་འབད་ས་ཅིག་རུང་ག་ར་གིས་གདོང་ཐོན་ཏེ་གི་སྦེ་ད་ཚེ་ཚེ་ཏེ་ད་དེ་ནང་ལུ་བཅའ་མར་ཅིག་གཏོགས་ཏེ་འོང་པ་ཅིན་ཏེ་ཁྱད་པར་སྦོམ་སྦེ་ར་བཟོ་ཚུགས་ནི་མས་ཟེར་ཞུ་ནི་ལགས། ད་རེས་ང་བཅས་ཀྱིས་བདུན་ཕྲག་གཉིས་ཀྱི་རིང་ལུ་ད་ད་རིས་ཚུན་ཚོད་མས་པ་ལགས། ད་རིས་ཚུན་ཚོད་ཀྱི་རིང་ལུ་ང་བཅས་ཏེ་ད་རྫོང་ཁག་20ནང་ལུ་ཡོད་པའི་གི་ད་ཁོང་བཅའ་མར་གཏོགས་མི་གི་མི་ངོམ་330ཐམ་པ་འདི་འབུངས་ཡང་བཏོན་མི་ཨིན། རྒྱུ་ཡང་བཏོན་མི་ཨིན་ཟེར་ཞུ་ནི་ལགས། ཁོང་གི་ཁ་ཐུག་ལས་བཅའ་མར་གཏོགས་ཏེ་གི་སྦེ་1300འདི་ཁོང་འཐུས་བཙུགས་སྦེ་རྒྱུ་ཡང་བཙུགས་ཡི་ལགས། ད་བདུན་ཕྲག་དགུ་གི་རིང་ལུ་ཁོང་རའི་ཁ་ཐུག་ལས་རྩ་འགེངས་ཏེ་གི་སྦེ་ཏེ་ང་བཅས་རའི་མི་སྡེ་གི་ཞབས་ཏོག་ཞུ་ནི་སྦེ་གདོང་ཁར་ཐོན་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་འབུངས་ཡང་བཏོན་མི་ཨིན། རྒྱུ་ཡང་བཏོན་མི་ཨིན། ཏེ་ང་བཅས་རའི་གི་རྟེན་འབྲེལ་གྱི་ཏེ་རྒྱལ་རབས་བཟུམ་ཅིག་སྦེ་བརྩི་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མི་ངོམ་ཨིན་ཟེར་ཞུ་ནི་ཁོང་ལུ་ལགས། ཏེ་ང་བཅས་ཁ་ཐུག་ལས་ཏེ་གནམ་མེད་ས་མེད་དགའ་ཚོར་ཡོད་ལགས། ཏེ་ནི་དང་འདྲཝ་སྦེ་གཞན་དང་གཞན་གྱིས་དེ་སྦེ་ར་ཐོན་འོང་དོ་འོང་མནོ་བའི་གི་རེ་བ་ཡོད་ལགས། ད་ད་རེས་ཁོང་གིས་ད་ས་གནས་ག་ར་དེ་ཅིག་ཁྱབ་མ་ཚུགས་ཏེ་གི་འབད་ས་ཅིག་རུང་བདུན་ཕྲག་གཉིས་ཀྱི་རིང་ལུ་ད་རྫོང་གཞིས་དང་དེ་ལས་ད་རེས་ཀྱི་ཁྲོམ་ཚོགས་ནང་ལུ་འབད་བའི་སྒང་ཡོད་ལགས། ད་ཨ་ནེམ་ཅིག་གི་ནང་འཁོད་ནང་ལུ་ཕྱགས་སྙིགས་ག་དེམ་ཅིག་འདུ་སྟེ་འདུག་ཟེར་བ་ཅིན་ལགས། ཕྱེ་ཚེ་རྐྱབ་སྟེ་གི་སྦེ་ག་ར་ང་བཅས་སྤྱི་བསྡོམས་རྐྱབ་པ་ཅིན་ཡོདཔ་ཅིག་ཕྱགས་སྙིགས་ཀེ་ཇི་35,000་དེ་ཅིག་འདུ་ནུག་ལགས། བདུན་ཕྲག་ཨ་ནེམ་ཅིག་ཨ་ནི་ཞག་ཡོདཔ་ཅིག་བརྒྱད་དེ་ཅིག་གི་ལྷགཔ་ཅིག་གི་རིང་ལུ་ལགས། ད་ཨ་ནེམ་ཅིག་35,000འདི་ང་བཅས་རའི་འབྲུག་རྒྱལ་ཁབ་ནང་འཁོད་ནང་གི་ཨིན་པས་ལགས། དེ་ཡང་ང་བཅས་ཀྱིས་ད་ལྟོ་ག་ར་གི་ས་གོ་ཁྱབ་མ་ཚུགས་ལགས། ད་ལྟོ་ང་བཅས་ར་རྫོང་གཞིས་ཀྱི་མཁར་འཁོར་ཆ་དང་དེ་ལས་ཁྲོམ་ཚོགས་ཀྱི་ནང་ལུ་ཕར་ཉིནམ་དག་པ་ཅིག་ར་ཨིན་ལགས། ད་དུ་རུང་ནཱ་ལས་ཕར་ད་འགྱོ་བའི་སྒང་ལས་ཏེ་ཕྱགས་སྙིགས་ཡང་ཡོདཔ་ཅིག་ཧ་ལམ་ཏེ་བསྡུ་ལེན་ཡང་འབད་ནི་བཟུམ་ཅིག་ར་འདུག་མཐོངམ་མས་ལགས། ད་ཨ་ནི་དང་འདྲཝ་སྦེ་ད་ང་བཅས་གྲུབ་འབྲས་ཀྱི་ནང་ལུ་བཅའ་མར་གཏོགས་མི་གོ་བརྡ་གི་ནང་ལུ་བཅའ་མར་གཏོགས་མི་ཁོང་ག་ར་བསྡོམས་ད་ལུ་མི་ངོམ་300ལྷགཔ་ཅིག་ཡར་སོ་ཡི་སྨོ་ལགས། ཏེ་300ལྷགཔ་ཅིག་དེ་ལས་ད་ད་རེས་ཁོང་ར་བཅའ་མར་གཏོགས་མི་300དེ་ཅིག་འབད་འབདཝ་ད་ཏེ་ཡོདཔ་ཅིག་ཧ་ལམ་600ལྷགཔ་ཅིག་གིས་ད་ང་བཅས་ནང་ལུ་བཅའ་མར་གཏོགས་ཏེ་ཡོད་ལགས། ཏེ་ད་ལོ་ནངས་པ་གནངས་ཚེ་གནམ་བྱཱར་གྱི་སྐབས་ལས་འདི་མི་ངོམ་600འདི་ད་ང་བཅས་ཟླཝ་གཅིག་གི་རིང་ལུ་ཕྱགས་སྙིགས་བདག་འཛིན་འབད་མི་ཡོད་ཟེར་ཞུ་ནི་ལགས། ད་ནཱ་ལས་ཕར་ད་ཡི་འདི་ད་དུ་རེ་ང་བཅས་ར་ཆ་ཁྱབ་ཀྱིས་ཨ་ཙི་ཙི་ཏེ་ད་ད་རེས་བཟུམ་སྦེ་ར་ཏེ་རྒྱབ་སྐྱོར་ཅིག་མཛད་སྦེ་སྦེ་ཏེ་བྱོན་གནངམ་འདྲཝ་ཅིག་འབད་བ་ཅིན་འདི་ཏེ་ཅིག་ང་བཅས་ར་གིས་ཏེ་ཞུ་མ་དགོ་པར་འབད་ཞིནམ་ད་ག་ར་གིས་ད་འབདན་བ་ཆ་ག་ནི་བོ་ར་ཕད་ཙི་འདི་ང་བཅས་འབད་ས་བཀལ་ནི་གི་དོན་ལུ་ང་བཅས་ག་ཅི་འབད་དགོཔ་ཡོདཔ་སྨོ་ཟེར་ད་ཨ་ནི་བཟུམ་གསུངས་ཏེ་གི་སྦེ་ཏེ་བྱོན་ནི་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ཨིན་ལགས། ལགས་ལགས། ནཱ་སོ་མོ་གི་ལུ་ཅིག་ཞུ་ད་གེ་ལགས། ད་ཨ་ནི་འབདཝ་ད་འདི་གི་འགན་ཁུར་ཅིག་ད་ད་རེས་ད་ང་བཅས་ར་མི་སེར་ཚུ་ལུ་གོ་བརྡ་སྤེལ་ནི་གི་ས་གོ་འདི་ཁྱོད་ཀྱི་ས་གོ་ནང་ལུ་སྦེ་འགྱོ་དགོ་པས་གསུངས་ཡ་ལགས། ཨ་ནི་འབདཝ་ད་ཁྱོད་རའི་ཁ་ཐུག་ལས་ཅིག་འདི་ནང་ལུ་ག་དེ་སྦེ་ཅིག་ར་ད་མི་ཚུ་གིས་འཇམ་ཏོང་ཏོ་སྦེ་ཁྱོད་དང་འབྲེལ་བ་འཐབ་ཚུགསཔ་བཟོ་ནི། ཁྱོད་ཀྱི་ས་གོ་འདི་ནང་ལས་ཏེ་ཁོང་གིས་འདི་ལག་ལེན་འཐབ་ཞིནམ་ལས་སྦེ་ཏེ་ད་རེས་ཀྱི་རྟེན་འབྲེལ་གྱི་ལས་རིམ་འདི་ནང་ལུ་བཅའ་མར་གཏོགས་ནི་འདི་ལས་འདི་གི་ལས་རིམ་འཇམ་ཏོང་ཏོ་སྦེ་བཅའ་མར་གཏོགས་ཚུགས་ནི་གི་ནང་ལུ་ག་དེ་སྦེ་ཅིག་ཁྱོད་ར་གི་ལྷན་ཐབས་ཅིག་ག་དེ་སྦེ། ལགས། ད་ཨ་ནི་ནང་ལུ་འདི་ད་གཙོ་བོ་ར་ང་བཅས་ཀྱི་གསུང་ཡར་ལས་ཀྱི་ཨེཔ་འདི་མས་པ་ལགས། ཨེཔ་འདི་མི་གིས་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགསཔ་བཟོ་ནི་གི་འདི་མས་པ་ལགས། ཏེ་འགོ་དང་པ་ཨེཔ་འདི་འགོ་བཙུགས་པའི་སྐབས་སུ་ལུ་ང་ར་གི་ཆ་རོགས་འཆམ་ཏོག་ཏོ་ཚུ་གིས་ང་ར་ཚོགས་འདུ་ལེ་ཤ་བཏང་ཡི་ལགས། ང་གིས་རྩ་འགེངས་ཡི་ལགས། འགྱོ་ར་མ་བཏུབ། ང་གིས་ཡིབ་ཅིག་ར་བཀོ་བཞག་ཡི་ལགས། ཏེ་བདེན་ལགས། ག་ཅི་ཟེར་བ་ཅིན་ཏེ་ང་བཅས་ཀྱི་རྒྱལ་སྤྱི་ཁོངས་གཏོགས་ལས་ཏེ་གནམ་མེད་ས་མེད་ནི་ཉེན་སྲུང་དང་ལྡནམ་སྦེ་དགོ་སྨོ་ལགས། སི་ཀིའུ་རི་ཊི་ཡོདཔ་སྦེ་དགོ་པས། རྒྱལ་སྤྱི་ཁོངས་གཏོགས་ལས་འཇམ་ཏོང་ཏོ་ལག་ལེན་འཐབ་ཚུགསཔ་སྦེ་དགོ་པས། ཏེ་ཨ་ནི་འབདཝ་ད་ལུ་ ཏེ་ད་ལོ་གཅིག་དེ་ཅིག་ཧེ་མ་ལས་འགོ་བཙུགས་སྦེ་ད་རེས་ཚུན་ཚོད་འབདཝ་ད་ལུ་ད་གནམ་མེད་ས་མེད་འཇམ་ཏོང་ཏོ་ར་བཟོ་ཡི་ལགས། ལག་ལེན་འཐབ་ཐངས་ད་ཕེསི་བུཀ་གི་ནང་ལས་རང་གི་ཕེསི་བུཀ་གི་ནང་ལས་སྦེ་སའིན་ཨིན་འབད་རུང་འབད་བཏུབ། དེ་ལས་ཇི་མེལ་གྱི་ནང་ལས་སའིན་ཨིན་འབད་རུང་འབད་བཏུབ་སྦེ་བཟོ་ཡི་ལགས། ཏེ་དེ་ནས་སའིན་ཨིན་འབད་ཚར་ཞིནམ་ལས་ཨི་མེལ་དང་ཨ་ནི་ཚུ་ཕར་པཱསི་ཝརཌ་འདི་ཚུ་སེབ་རྐྱབ་བཞག་བཏུབ་སྦེ་ར་བཟོ། དེ་ལས་ནང་ན་འཛུལ་ཚརཝ་ཅིག་ཕྲང་ཕྲང་ས་ར་ད་འགོ་དང་པ་འཛུལ་མི་ཨིན་པ་ཅིན་དེ་ལས་སབ་སི་ཀརའིབ་འབད་ནི་གི་འདི་ཐོན་མི། སབ་སི་ཀརའིབ་འདི་འབདཝ་ད་ལུ་ཏེ་ད་རུང་ང་བཅས་ར་གི་རྒྱལ་ཁབ་ཀྱི་རྒྱུ་གི་ག་ལུ་ད་ཏེ་ཡར་རྒྱས་དང་འཁྲིལ་ཏེ་གིས་སྦེ་ད་རུང་ཨ་ནི་ཏི་རུ་སྤྲོད་ནི་གི་དང་ཨ་ནེམ་འདི་ཚུ་ཡང་ཏི་རུ་རྒྱལ་གཞུང་དངུལ་ལས་དབང་འཛིན་དང་དེ་ལས་ང་བཅས་ར་གི་ཏེ་བེངཀ་འདི་ཚུ་གི་བཀའ་དྲིན་ལས་སྦེ་འབད་ཞིནམ་ལས་ཏེ་འདི་ཚུ་ག་ར་རུང་ཨོན་ལའིན་པེ་མེནཊ་གེཊ་ཝེ་འདི་ཚུ་ནང་ལས་སྦེ་འབད་ཞིནམ་ལས་ཏི་རུ་འདི་ཚུ་སྤྲོད་ནི་འདི་བྱོན་འདི་ཚུ་ག་ར་སྟབས་བདེ་ཏོག་ཏོ་ཡར་སོ་ཡི། ཏེ་ད་ཁྲེ་ཁྲེ་སྟབས་བདེཝ་མ་བདེཝ་ཨ་ཙི་རེ་ཐོནམ་མས། འཕྲུལ་གྱི་ཅ་ལ་འབད་ནི་འདི་གིས་འོང་ནི་མས། ད་ཏེ་ད་འདི་ཚུ་ཨ་ནི་སྦེ་སྟབས་བདེཝ་མ་བདེཝ་རེ་ཐོན་སྦེ་འབད་ཞུ་རུང་ད་ང་བཅས་དེ་འཕྲོ་ལས་ར་ཏེ་མི་གཅིག་གཉིས་དེ་ཅིག་ལྟ་བུ་ན་བུ་ཨ་ནི་ཨེཔ་འདི་རྒྱབ་ཁ་ལས་ར་སྡོད་པས་ལགས། ཏེ་ཝཊསི་ཨེཔ་གི་ཐོག་ལས་སྦེ་ཏེ་ག་ཅི་ལོ་འབྲེལ་བ་འཐབ་རུང་འཐབ་ཚུགས། ཊེ་ལི་གརམ་གྱི་ཐོག་ལས་བརྒྱུད་འཕྲིན་བཏང་རུང་ཨི་མེལ་བཏང་རུང་བཏུབ་སྦེ་ཨ་ནི་ཚུ་ག་ར་ཁ་གསལ་སྦེ་ཨ་ནི་ཚུ་ད་ཕུལ་ཏེ་ཡོད་པས་ལགས། ཏེ་སྟབས་བདེཝ་མ་བདེཝ་ཨ་ཙི་ཆུང་ཀུ་ཅིག་ར་ཐོན་ཏེ་འབད་ཞུ་རུང་ཏེ་ཧ་མ་གོ་སྟེ་འབད་ཞུ་རུང་ཏེ་ང་བཅས་ཨ་ནི་སྦེ་ཆ་རོགས་འབད་དོ་ལགས། ཏེ་ལ་ལུ་ཅིག་ལུ་ཝཊསི་ཨེཔ་གི་ཐོག་ལས་སྦེ་འབད་ཞིནམ་ལས་ཏེ་བོའིསི་མེ་སེཇ་བཏང་སྟེ་གིས་སྦེ་ཨ་ནི་སྦེ་འབད་གནང་ཤིག། ཨ་ནི་ཕབ་ལེན་འབད་གནང་ཤིག་ཟེར། ཨ་ཕི་མིང་བཙུགས་གནང་ཤིག་ཟེར། ཨ་ནི་སྦེ་འབད་དེ་གིས་ཆ་རོགས་འབད་དོ། ཏེ་ལ་ལུ་ཅིག་ཀོལ་བཏང་སྟེ་གིས་འབད་དོ། ལ་ལུ་ཅིག་བྲིས་ཏེ་གིས་སྦེ་འབད་ཨ་ནི་སྦེ་ད་འདི་སྟབས་བདེ་ཏོག་ཏོ་ར་ཡར་སོ་ཡི་ཟེར་ཨ་ནི་སྦེ་ཞུ་དོ་ལགས། ལགས་ལགས། ད་ཅི་ད་མ་པ་ཁྱོད་རའི་ཁ་ཐུག་ལས་ས་གོ་འདི་སྟབས་བདེ་ཏོག་ཏོ་སྦེ་བཟོ་བྱུང་ཨིན་རུང་ད་ང་བཅས་ད་རེས་ད་འབདཝ་ད་ཏེ་བརྒྱུད་འཕྲིན་ལག་ལེན་འཐབ་ཤེས་མི་ནང་ལས་ད་རུང་ཏེ་ང་བཅས་འབྲི་ལྷག་གི་ཡོན་ཏན་ཡོད་མི་ཚུ་གིས་ཅང་ཅིག་བཅའ་མར་གཏོགས་ཚུགས་ནི་མས་པ་ལགས། ད་འདི་ནང་ལུ་ང་བཅས་གཞན་མི་ཏེ་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་འདི་ནང་རྟེན་འབྲེལ་དང་འབྲེལ་བའི་གི་མཐའ་འཁོར་དང་འབྲེལ་བའི་གི་ནང་ལུ་སྤྲོ་བ་ཡོད་མི་ད་འདི་ཚུ་ང་བཅས་ར་ད་འབྲི་ལྷག་གི་ཡོན་ཏན་གནམ་མེད་ས་མེད་མེད་མི་ཚུ་གིས་བཅའ་མར་གཏོགས་དགོཔ་ར་ཞུ་བ་འདི་ཨ་ཙི་ལཱ་ཁག་བཏང་ནི་མས་བཟུམ་ཅིག། ད་ཨ་ཙི་ཙི་ལཱ་ཁག་འདི་བཏངམ་མས་ལགས། བཏང་མི་འདི་ག་ཅི་སྨོ་ཟེར་བ་ཅིན་ད་འདི་ཡོན་ཏན་འབྲི་ལྷག་ཡོད་དང་མེད་པའི་དབྱེ་བ་གིས་མི་འགྱོ་ལགས། ལ་ལུ་ཅིག་ད་ང་ད་ཕྲང་སྟེ་ར་ཞུ་དགོ་པས་སྨོ་ལགས། ལ་ལུ་ཅིག་ད་དགེ་བཤེས་སྦྱང་ཚར་ཚརཝ་མས་ལགས། ད་ཡོན་ཏན་གྱི་ཐོག་ལས་འབད་བ་ཅིན་ཕོན་ནང་དཀྲོག་མ་ཤེས་མི་འདུག་པ་ལགས། ཀམ་པིའུ་ཊར་དཀྲོག་མ་ཤེས་མི་འདུག་ལགས། ཏེ་དེ་ཚུ་འདི་ད་ཨ་ནི་ཅ་ལ་གདོང་ཁར་བཀལ་ཞིནམ་ལས་ཨ་ཙི་དཀྲོགཔ་དང་མ་དཀྲོགཔ་གི་ཁྱད་པར་ཅིག་མས་པ་ལགས། འཕྲུལ་རིག་གི་ཅ་ལ་འདི་ད་དཔེར་ན་ལུ་ག་རི་བཟུམ་ཅིག་ར་མས་པ་སྨོ་ལགས། ཡོན་ཏན་ག་ནི་ཡང་མེད་མི་ཚུ་གིས་ག་རི་བཏང་ཤེས། ཡོན་ཏན་སྦོམ་སྦེ་ཡོད་མི་གིས་ག་རི་བཏང་མ་ཤེས་མི་འདུག་པ་ལགས། ད་ཨ་ནི་ད་ཅོག་ར་གཅིག་པས། ཨ་ནི་བཟུམ་ཨེཔ་འདི་ཨ་ནི་སྦེ་ར་ཨིན་ལགས། ད་འགོ་བཙུགསཔ་ད་ལུ་ཅིག་ད་ཡོན་ཏན་མ་པ་ལས་མེད་པ་ཅིན་ཨི་མེལ་ཨེ་ཌེསི་ཅིག་ར་མེད་ནི་འདི་གིས་མར་ཨ་ནི་བཙུགས་མི་ཤེས་ནི་གི་ཨ་ནི་ཅིག་འདུག་པ་ལགས། ད་ཨ་ནི་འདི་ད་ང་བཅས་ནཱ་ལུ་ལས་རིམ་ནང་ལུ་བཅའ་མར་གཏོགས་མི་གི་སྡེ་ཚན་གྱི་འཐུས་མི་འདི་ཚུ་གིས་ཆ་རོགས་འབད་འོང་། ད་ལགས་ང་བཅས་ཀྱིས་ཆ་རོགས་འབད་འོང་མས་ལགས། ད་ཨ་ནི་སའིན་ཨིན་འབད་ནི་ཅིག་འདི་ཨི་མེལ་ཨེ་ཌེསི་ཅིག་བཟོ། དེ་ལས་ཕར་སའིན་ཨིན་འབད་ཚར་ཞིནམ་ལས་དེ་ལས་ཨ་ནི་ག་ར་སེབ་འབད་དེ་འོང་སྨོ་ལགས། ཏེ་ཤུལ་ལས་འདི་དེ་ལས་ཨ་ནི་སྦེ་ཀི་ལིཀ་རྐྱབ་ཅི་རྐྱབ་ཅི་ར་གཟིགས་ནི་འབད་དོ་ལགས། པར་བལྟ་ཡི་བལྟ་ཡི་ར། ཨ་ཕི་སྤ་རོ་གི་ཟེར་ག་ལས་རུང་སྤ་རོ་གི་འདི་སྤ་རོ་གི་རྫོང་གི་ཅིག་འདི་འོང་ལགས། སྤུ་ན་ཁ་ཟེར་བ་ཅིན་སྤུ་ན་ཁ་རྫོང་གི་ཅིག་འདི་འོང་སྨོ། ཏེ་སྨོ་ཤིག་ལགས། རྫོང་འདི་ནེམ་བལྟ་ཞིནམ་ལས་ཨ་ཕི་འདི་ཨ་ཕི་ཨིན་མས་མས་ཟེར་མི་འདི་ཤེས་པ་སྨོ་ཤིག་ལགས། དེ་ལས་འདི་ཨེབ་ཅི་ཨེབ་ཅི་ར་གཟིགས་ནི་གི་འབད་དོ་པ་ལགས། ཟེར་གནམ་མེད་ས་མེད་སྟབས་མ་བདེཝ་འདི་མེད་ལགས། ཏེ་གཙོ་བོ་ར་སྤྲོ་བ་དང་དང་འདོད་ཅིག་འདི་ནང་ན་ལས་ར་དགོ་པས་པ་ལགས། ཏེ་དེ་ར་མེད་པ་ཅིན་འདི་ཏེ་ག་ཅི་ར་འབད་དེ་འབད་ཞུ་རུང་ཏེ་ད་རྗེས་ཅིག་གི་ལགས་མི་འདི་མ་ཤེསཔ་མེན་པར་མ་ལྷབ་མས་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་འགན་ཁུར་ཅིག་ཕོགཔ་མས་ཟེར་མནོཝ་མས་ལགས། ང་གིས་འབད་བ་ཅིན་འདི་ཏེ་ད་ཨ་ནི་བཟུམ་གྱི་ལས་རིམ་འདི་ཏེ་ང་ད་ལོག་ལོག་ཅིག་ར་ཞུ་དགོ་མི་འདི་ཏེ་ད་ང་དེ་ནང་ལུ་ཚོང་འབྲེལ་གྱི་དེ་ནང་ལུ་མེད་ག་ཟེར་བ་ཅིན་ཡོད། ཏེ་དེ་ལས་བརྟེན་ཏེ་གིས་སྦེ་ཏེ་རྒྱལ་ཁབ་ལུ་ཕན་པ་མེད་ག་ཟེར་བ་ཅིན་ཏེ་གནམ་མེད་ས་མེད་ཏེ་བདེན་ར་མི་བདེན་རྒྱལ་ཁབ་ལུ་གནམ་མེད་ས་མེད་ཕན་པ་ཡོད། ཏེ་ད་རེས་སྒེར་གྱི་ནང་ལས་ཏེ་ལས་འགུལ་ཨ་ནི་བཟུམ་ཅིག་ཐོནམ་ད་ལུ་ང་བཅས་ར་འབྲུག་མི་ནང་ན་བཞུགས་མི་ཨིན་རུང་ཕྱི་ཁར་བཞུགས་མི་ཨིན་རུང་ཨིན། དེ་ལུ་རྒྱབ་སྐྱོར་ལེགས་ཤོམ་ཅིག་འབད་ད་པ་ཅིན་ཏེ་ཤུལ་ལས་གཞུང་ལུ་དང་ཏེ་གཞུང་མིན་གྱི་ཚོགས་པ་ཏེ་དེ་ལས་རྒྱལ་ཕྱི་རྒྱལ་ཁབ་ཚུ་ལུ་རེ་སྟེ་གིས་སྦེ་ཨ་ནི་བཟུམ་གྱི་ལས་རིམ་ཏེ་འབད་མ་དགོ་པའི་དཔེ་ཅིག་ད་ལྟོ་ཐོན་དེས་ཟེར་ང་གིས་ཏེ་ཨ་ནི་སྦེ་མནོཝ་མས་ལགས། ཏེ་ཨ་ནི་སྤུས་ཚད་ལས་རིམ་ག་ཅི་ར་འབད་དོ་སྤུས་ཚད་ཡོད་ལོ་སླབ་མས་པ་ལགས། ད་རེས་ནངས་པ་ང་བཅས་མི་གིས་སྤུས་ཚད་ཐོན་དགོ་པ་ཅིན་སྒེར་སྡེ་ལས་ར་ཐོན་དགོ་པས། སྒེར་གྱི་ལས་ཐོན་དགོ་པ་ཅིན་ཏེ་དུས་ཚོད་ད་ལྟོ་ད་ལྟོ་བཟུམ་ཅིག་ནང་ཨིན་པས་ཟེར། ཏེ་ད་ལྟོ་ང་ར་གིས་ཨ་ནི་སྦེ་སེམས་ཁ་ལུ་བལྟ་སྦེ་འབདཝ་ད་ལུ་ཏེ་ད་མ་ཤེས་མི་མ་མཁྱེན་མི་འདི་མིན་འདུག་པ་ལགས། ལས་རིམ་གྱི་སྐོར་ལས་བཞག་ཤིག་ག་དེ་སྦེ་འབད་གེ་ན་ས་ཅིག་བལྟ་གེ་མནོ་ཟེར་མི་འདི་ཏེ་ག་ར་གི་ཐུགས་བཞེད་དེ་སྦེ་ར་འདུག། ཏེ་སྤྱན་འདི་དེ་ནང་ར་ཨིན་པས། ད་ཨ་ནི་འབདཝ་ད་ལུ་ག་ར་གིས་འཐུས་མ་ཤོར་བའི་རྩ་འགེངས་ཏེ་ར་ཏེ་འགྱོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་འདི་དེ་བ་དྲག་པ་ར་འགྱོ་ནི་བཟུམ་ཅིག་སྦེ་ར་གཟིགས་ད་ལགས། ལགས་ལགས། ད་རུང་ནཱ་ལས་བསོད་ནམས་ལུ་ལགས། ད་ ཅིག་ད་ང་བཅས་ར་འདི་ནང་ལུ་ད་ད་ཅི་ནཱ་གིས་གསུང་ཡང་གསུངས་ཏེ་ད་འཐུས་མི་འདི་ཚུ་ཧ་ལམ་ཅིག་ད་601་གི་རྩིས་ཨ་ནི་སྦེ། ད་འདི་ནང་འཐུས་མི་གི་གྲངས་སུ་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་ཏེ་ནཱ་སོང་ཡར་ལ་བཟུམ་གྱི་ས་གོ་ནང་ལས་སྦེ་ར་བཅའ་མར་གཏོགས་དགོཔ་ཨིན་ན། དེ་མེན་པའི་གི་ཏེ་གཞན་དང་གཞན་ཡང་ད་ང་བཅས་ར་ཁོང་ར་སྤྲོ་བ་ཡོད་མི་ཚུ་གིས་ད་རུང་སྡེ་ཚན་གསརཔ་བཟོ་སྟེ་གི་སྦེ་འོང་མི་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ལུ་ཡང་ངོས་ལེན་ཡོད་ག་ག་དེ་སྦེ་ཡོད་ག། ད་ད་རེས་བཅའ་མར་གཏོགས་པ་ཅིན་གཏོགས་ཐག་ཆོད་ག་མི་ཆོད་ག་ཨ་ནི་ཅིག་ལགས། ལགས། ད་ད་རེས་སྡེ་ཚན་སྦེ་ཐོན་ཏེ་གི་འོང་པ་ཅིན་ཏེ་ང་བཅས་ཀྱིས་དེ་ནང་ལུ་བཅའ་མར་གཏོགས་ནི་གི་གོ་སྐབས་འདི་ཏེ་ད་འགྲན་བསྡུར་གྱི་དོན་ལུ་ཨིན་པ་ཅིན་ཏེ་དུམ་གྲ་ཅིག་ཕུལ་མི་ཚུགས་ནི་མས་ཟེར་ཞུ་ནི་ལགས། ལགས། ད་དེ་མེན་པའི་གི་ད་ག་དེམ་ཅིག་སྦེ་ལགས། ཏེ་ནཱ་གི་ད་སོང་ཡར་ལ་གི་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཡར་ཨིན་ཅི་མིན་ཅི་ལས་རིམ་འདི་གཟིགས་ནི་བཅར་ནི་གི་དོན་ལུ་དང་འདོད་མེད། ཏེ་དེ་ལས་ཨ་ཙི་རེ་ཏེ་ཕར་དང་ཚུར་གྱི་གནས་སྟངས་ལས་བརྟེན་ཏེ་གི་སྦེ་སྟབས་མ་བདེཝ་རེ་ཡོད་པས་འབད་བ་ཅིན་ལགས། ཏེ་ང་བཅས་ཁ་ཐུག་ལས་ག་ཅི་ཡོདཔ་ཟེར་བ་ཅིན་མར་གྲུབ་འབྲས་ཀྱི་ནང་ལུ་ཡོདཔ་ལགས། ཨ་མའི་གྲུབ་འབྲས་ཀྱི་ནང་ལུ་ཏེ་རོགས་ཁོང་རའི་ཁ་ཐུག་ལས་ད་ག་དེ་ག་ཅི་གི་རྒྱབ་སྐྱོར་གནང་སྟེ་དེ་གི་འབད་ས་ཅིག་རུང་ང་བཅས་ཀྱིས་སྐུ་པར་ཅིག་ཞུ་དོ་བ་ལགས། པར་ཅིག་ཞུ། དེ་ལས་ནཱ་དང་འཁྲིལ་ཏེ་གི་སྦེ་ཏེ་ཡོངས་འབྲེལ་གྱི་ཁ་བྱང་དེ་ལས་འགྲུལ་འཕྲིན་གྱི་ཨང་འདི་ཚུ་གཙོ་བོ་ར་ད་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་ནི་ཨིན་ཟེར་མི་གི་ངོས་ལེན་དང་ཁས་ལེན་འབད་མི་ཅིག་དགོ་པས་ལགས། ད་ཨ་ནི་ཅིག་ཡོད་པ་ཅིན་ཡར་གྱི་ནང་ཚུད་རུང་བཏུབ་མར་གྱི་ནང་ཚུད་རུང་བཏུབ་པ་ལགས། ལགས། ད་ཡར་གྱི་ནང་ཚུད་དགོ་མི་འདི་ག་ཅི་ལས་བརྟེན་ཏེ་ཚུདཔ་སྨོ་ཟེར་བ་ཅིན་ཨ་ཕི་ནང་ལུ་ལས་རིམ་འདི་བལྟ་བཞག་ནི་རྐྱངམ་ཅིག་སྦེ་མེན་པར་འབད་ཞིན་ན་རང་གིས་མནོ་མི་འདི་དང་རང་གི་བསམ་འཆར་ཡང་བཀོད་ནི་གི་ཐོབ་དབང་དང་དེ་ལས་ཏེ་བདག་དབང་བཟུམ་ཅིག་སྦེ་ཕུལ་ཡི་ཟེར་ཞུ་ནི་ལགས། ཨ་ཕི་ནང་ན་འཛུལ་ཚར་ཞིནམ་ལས་མ་བཏུབ་ཡོད་པ་ཅིན་མི་བཏུབ་པས་ཟེར་གསུང་ཚུགས་ནི་མེད་པ་ལགས། ཏེ་བཅོ་ཁ་རྐྱབ་དགོཔ་ཡོད་པ་ཅིན་བཅོ་ཁ་རྐྱབ་དགོཔ་འདུག་ཟེར་གསུང་ཚུགས་ནི་མེད་པ་ལགས། ལགས། སོང་ཡར་ལས་ནང་ལུ་འཛུལ་དགོ་མི་གི་དམིགས་ཡུལ་ཨ་ནི་ཨིན་ལགས། ཏེ་དེ་མེན་པའི་ང་བཅས་མར་གྲུབ་འབྲས་ཀྱི་ནང་ལུ་འབད་བ་ཅིན་ཏེ་རྒྱབ་སྐྱོར་ག་དེ་ར་གནང་ད་དེ་གི་འབད་ས་ཅིག་རུང་ང་བཅས་ཀྱིས་ཡར་གྱི་ནང་ལུ་མ་འཛུལ་བ་ཅིན་རྒྱབ་སྐྱོར་འབད་འབདཝ་གི་ལཱ་མི་ཚུད་ཟེར་མེན་པ་ལགས། ཨ་མི་གི་གྲུབ་འབྲས་ཀྱི་ནང་ལུ་ང་བཅས་དམིགས་ཡུལ་ཁག་གསུམ་གྱི་ནང་ན་ལུ་ག་ཏེ་གི་ནང་ལུ་ཚུད་དེ་གི་ར་འབད་ས་ཅིག་རུང་ཏེ་བཏུབ་པས་ལགས། ཨིནམ་ད་ལུ་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་ནི་ཨིན་ཟེར་བའི་གི་ངོས་ལེན་ཅིག་མཛད་གནང་དགོཔ་འདི་ཁག་ཆེ་ཏོག་ཏོ་ཡོད་ཟེར་ཞུ་ནི་ལགས། ད་འདི་དང་གཅིག་ཁར་རིགས་དེ་ཅིག་ཞུ་ད་གེ། ད་ནཱ་ད་མཉམ་འབྲེལ་པ་ཅིག་སྦེ་འགོ་འདྲེན་པ་ཅིག་སྦེ་འབདཝ་ད་ལུ་དམིགས་གཏད་ཅིག་ག་དེ་སྦེ་ཡོད་ལགས། ད་ག་དེམ་ཅིག་ཚུན་ཚོད་ད་ང་བཅས་མི་ག་དེམ་ཅིག་གིས་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་འོང་ཚུགས་པའི་གི་རེ་བ་ཅིག་བསྐྱེད་དོ་གོ་ལགས། ད་ང་བཅས་རའི་ཁ་ཐུག་ལས་འདི་ཏེ་ད་འབྲུག་རྒྱལ་ཁབ་ང་བཅས་ར་གི་མི་ཁོངས་ལས་བཅད་པ་ཅིན་ཏེ་ནཱ་ང་བཅས་ཀྱིས་མགྲོན་བརྡ་འདི་ཕུལ་ཡི་ལགས། ད་འབྲུག་རྒྱལ་ཁབ་ནང་ལུ་བཞུགས་མི་གི་འབྲུག་པའི་གི་མི་ཁོངས་རྐྱངམ་ཅིག་ལུ་མི་ཕོག་པས་པ་ལགས། ཨ་ནི་མཐའ་འཁོར་གཙང་སྦྲ་དང་ལྡན་པའི་བཞག་ནི་འདི། ལགས། འབྲུག་རྒྱལ་ཁབ་ནང་ལུ་བཞུགས་ཏེ་ཡོད་མི་གི་ཏེ་མི་ཨིན་པ་ཅིན་ལགས། ཕྱི་ཁ་གི་མི་ཨིན་རུང་ཨིན། ག་ཏེ་གི་མི་ཨིན་རུང་ཨིན། ཏེ་ཕྱི་ཁ་གི་མི་ཁོངས་འདི་ཚུ་གིས་ཨ་ནི་ནང་ལུ་བཅའ་མར་གཏོགས་དགོཔ་ཁག་ཆེ་བས་ལགས། ཏེ་རྒྱལ་སྤྱི་གི་ཡིག་ཚང་འདི་ཚུ་ལུ་ཡང་ང་བཅས་མགྲོན་བརྡ་ཕུལ་ཡི་ལགས། ད་ཨ་ཙི་རེ་བཅའ་མར་གཏོགས་པར་བྱོན་གནང་དགོ་པས་ཟེར། ག་ཅི་སྨོ་ཟེར་ན་ཏེ་ད་ཕྱགས་སྙིགས་འདི་ང་བཅས་ར་རྒྱལ་ཁབ་ག་ཏེ་ར་འགྱོ་སྟེ་ར་འབད་ས་ཅིག་རུང་རང་གི་ཕྱགས་སྙིགས་འདི་རང་གིས་ཏེ་གནས་སྟངས་ག་དེ་སྦེ་འབད་ནི་ཨིན་ན་ག་ར་གིས་མཁྱེན་དང་མཁྱེན་བཞིན་དུ་ཡོདཔ་སྨོ་ལགས། ཏེ་ཨ་ནི་དང་འདྲཝ་སྦེ་ཏེ་ད་ས་ག་ཏེ་ར་སྡོད་དེ་གི་ར་འབད་ས་ཅིག་རུང་ཏེ་ད་ང་བཅས་ར་གི་ཏེ་དཔྱེ་གཏམ་ལས་སླབ་སྲོལ་བཟུམ་སྦེ་མས་ལགས། ཏེ་ད་གཡུས་ཆུ་འཐུང་ན་གཡུས་ཁྲིམས་སྲུང་ཟེར་དོ་བཟུམ་གྱི་མས་པ་ལགས། ད་ཨ་ནི་བཟུམ་གྱི་འགན་ཁུར་ཅིག་འབག་སྟེ་གི་སྦེ་མཐོང་པ་ཅིན་ཏེ་ག་ར་གིས་བཅའ་མར་གཏོགས་ཚུགས་པའི་གི་ཅིག་ཨིན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ང་བཅས་ར་གི་དམིགས་གཏད་འདི་འབད་བ་ཅིན་ཏེ་ད་མང་ཤོས་ཅིག་ཡིབ་ཅིག་ད་ཧ་གོ་མ་གོ་ལས་བརྟེན་ཏེ་གི་སྦེ་མེན་པར་འབད་ཞིནམ་ད་ག་ར་གིས་ཧ་གོ་ཚུགསཔ་སྦེ་འབད་ནི་དེ་གིས་ཏེ་ད་འབྲུག་པའི་གི་ད་ང་བཅས་ར་གི་ནཱ་རྒྱལ་ཁབ་ནང་འཁོད་ནང་ལུ་ད་གྲངས་རྩིས་ཀྱི་གནས་ཚུལ་ལས་བལྟ་སྦེ་འབདཝ་ད་ལུ་ཡིབ་ཅིག་མི་འབུམ་བདུན་དེ་ཅིག་ཡོད་པའི་གི་སྦེ་ཐོནམ་མས་པ་སྨོ་ལགས། ཨ་ནེམ་ཅིག་གི་ནང་འཁོད་ནང་ལས་ང་བཅས་ཏེ་སྟོང་ཕྲག་40 50་དེ་ཅིག་གིས་བཅའ་མར་གཏོགས་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འགྱོ་ནི་མས་ཟེར། ཏེ་ནཱ་ད་ང་བཅས་དུས་ཅི་གི་ནང་ལུ་ལས་རིམ་འདི་འགོ་འདྲེན་འཐབ་ད་ལུ་ཟླཝ་གསུམ་དེ་ཅིག་འགོར་སོ་ཡི་པ་ལགས། ཨ་ནཱ་ལུ་བཅའ་མར་གཏོགས་མི་གི་མི་མེད་པ་ལགས། ལགས། ཟླཝ་གསུམ་དེ་ཅིག་གི་ནང་འཁོད་ནང་ལུ་རྫོང་ཁག་རེ་རེ་ནང་ལུ་མི་15་རེ་ཐོནམ་མས་པ་ལགས། ཏེ་རྫོང་ཁག་ལ་ལུ་ཅིག་གི་ནང་ལས་འདི་ཏེ་ད་རྫོང་ཁག་འདི་ནང་ལས་མ་ཐོན་པར་འབད་ཞིནམ་ན་རྫོང་ཁག་གཞན་ཁ་གི་མི་གིས་འོང་སྟེ་གི་སྦེ་དེ་སྦེ་འབད་དོ་པ་ལགས། ལགས། ད་ཨ་ནི་བཟུམ་གནས་སྟངས་ཡང་ཡོད་ལགས། ཨ་ནི་སྦེ་འབདཝ་ད་ད་ནཱ་ལས་ཕར་ད་འདི་ག་ར་གིས་ཧ་ཅིག་གོ། གོ་བ་ཅིག་ལེགས་ཤོམ་སྦེ་ལེན་ཏེ་སྦེ་འགྱོ་སྟེ་གི་འབདཝ་ད་ཏེ་ནངས་པ་གནངས་ཚེ་ང་བཅས་གནམ་བྱཱར་གྱི་སྐབས་ལུ་འདི་རྫོང་ཁག་གི་གནས་ཚད་ཁར་འབད་འོང་པ་ལགས། རྫོང་ཁག་གི་གནས་ཚད་ཁར་འབདཝ་ད་དེ་ལས་སློབ་གྲྭ་གི་ས་གོ་ནང་ལས་ཕར་ཨིན་ལགས། སློབ་གྲྭ་གི་ས་གོ་ནང་འགྱོ་འོང་། རྒེད་འོག་ནང་ལས་ཕར་འགྱོ་འོང་། གཡུས་སྒོ་སྤྱི་འོག་ནང་ལས་ཕར་འགྱོ་འོང་། ཨ་ནི་སྦེ་འབདཝ་ད་ལུ་ཏེ་ད་སྟོང་ཕྲག་50་དེ་ཅིག་གིས་བཅའ་མར་གཏོགས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ལགས། ལགས། ད་མ་པ་ད་རེས་ཀྱི་འགྲན་བསྡུར་ནང་འབད་མི་ཚུ་གིས་འདི་ཧ་ལམ་ད་རང་སོ་གི་ལཱ་དང་གཡོག་ཡང་བཀོ་བཞག་སྟེ་གི་སྦེ་འབད་དགོ་པའི་གི་གྲོས་བཟུམ་ཅིག་སྦེ་ང་ར་གིས་འདི་ཨ་ནི་སྦེ་ཚོར་སྣང་བྱུང་དོ་ལགས། ད་འདི་དུས་རྒྱུན་གྱི་ལཱ་བཟུམ་ཅིག་སྦེ་དྲོ་པ་ལས་ཕྱི་རུ་ཚུན་ཚོད་འདི་འབད་ནི་བཟུམ་དེ་སྦེ་ར་ཨིན་ན་ག་དེ་སྨོ་ལགས། འདི་ལཱ་འབད་ཐངས་ཀྱི་རིམ་པ་ཅིག་ལགས། འདི་ཧ་གོ་ཁག་ཆེ། མི་ཚུ་ཨ་ནི་གི་ཚེ་འདི་གི་སྦེ་ད་འདི་ང་བཅས་ད་སྒེར་པ་ཅིག་གིས་འགོ་འདྲེན་འཐབ་མི་ས་འདི་ནང་ལུ་མ་དངུལ་གནམ་མེད་ས་མེད་ཅིག་མེད་ས་ལཱ་འདི་ང་བཅས་ར་དུས་རྒྱུན་གྱི་ལཱ་བཟུམ་སྦེ་འབད་དགོ་པས་འབད་བ་ཅིན་ཏེ་ཕྱགས་སྙིགས་སྒྲོམ་འདི་ར་ལུས་ནི་མས། ཐོབ་ནི་ག་ནི་ཡང་མིན་ནུག་མནོ་བའི་གི་ཐུགས་བཞེད་གནང་ནི་མས་མེན་ན་ལགས། ག་དེ་སྦེ། ཨ་ནི་ད་ང་བཅས་ཁ་ཐུག་ལས་དེ་སྦེ་མེན་ལགས། ད་ཕྱགས་སྙིགས་བསྡུ་ཡི་ཟེར་བའི་སྒང་ལས་ཏེ་གནམ་མེད་ས་མེད་སློང་སྟེ་གི་ད་ནི་མེན་པ་ལགས། སྤྲོ་སྣང་གི་ཐོག་ལས་སྦེ་འབད་ཞིནམ་ལས་ལགས། ནམ་དུས་ཚོད་ཁོམ་ཅིག་ལགས། ནམ་སྟབས་བདེཝ་ཅིག། དུས་ཡུན་འདི་ང་བཅས་ཀྱི་བདུན་ཕྲག་དགུ་གི་རིང་ལུ་ད་ང་བཅས་ཀྱི་དུས་ཚོད་ཡོད་པ་སྨོ་ལགས། ཏེ་དྲོ་པ་ག་དྲོ་པ་ཉིན་མ་ག་ཉིན་མ་ཕྱི་རུ་ག་ཕྱི་རུ་གནས་སྟངས་ག་དེ་སྦེ་སྟབས་བདེཝ་ཅིག་རང་སོ་སོ་གི་སྟབས་བདེ་ཏོག་ཏོ་དང་འཁྲིལ་ཏེ་ཨིན་ཟེར་ཞུ་ནི་ཨིན་ལགས། ད་ལ་ལུ་ཅིག་རུང་ཡིག་ཚང་ནང་ལས་ཏེ་ད་མཇུག་བསྡུ་སྦེ་འབད་ཞིནམ་ལས་ཏེ་འགྱོ་བའི་ཞོར་ཁར། ལགས། ཏེ་ལ་ལུ་ཅིག་ཡིག་ཚང་ནང་འོང་བའི་གི་ཞོར་ཁར། ལགས། ཏེ་ལ་ལུ་ཅིག་ཏེ་དེ་ལས་ངལ་གསོ་སྡོད་པའི་གི་ཞོར་ཁར་སྦེ་ཕོག་ནི་མས་པ་ལགས། ད་ང་བཅས་ཀྱི་ལས་རིམ་འདི་འགོ་ར་གཟའ་ཉིམ་ལུ་བཙུགས་ཅི་ཟེར་ཞུ་ནི་ལགས། ཏེ་ག་ར་སྟབས་བདེ་ཏོག་ཏོ་སྦེ་ལགས། ད་ཨ་ནི་སྦེ་འབདཝ་ད་ཏེ་དུས་ཚོད་དང་འདི་ཚུ་གི་ནང་ལུ་ད་ང་བཅས་རའི་ཁ་ཐུག་ལས་ཆ་རོགས་འདི་ཚུ་ལུ་ཞུ་ཞུ་ས་ཨིན། ད་ཁྱེད་ར་ནམ་སྟབས་བདེཝ་ཡོད་ཚེ་མཛད་གནང་ཟེར། ག་དེ་སྦེ་སྟབས་བདེཝ་ཅིག་ཁྱེད་ཀྱིས་འབད་དེ་གིས་སྦེ་འབད་བ་ཅིན་གཙོ་བོ་ར་ང་བཅས་ལུ་དགོ་མི་འདི་ད་རང་གི་ཕྱགས་སྙིགས་འདི་རང་གིས་བདག་འཛིན་འབད་ནི་ཨིན་ཟེར་ཁས་ལེན་འབད་མི་ཐོན་མཐོང་བ་ཅིན་ལགས། ལགས། ཕྱི་ཁར་ཕྱགས་བདར་རྐྱབ་རྐྱབ་དང་འདྲ་བས་ལགས། ཕྱགས་སྙིགས་བཀང་མི་མེད་པ་ཅིན་རྐྱབ་དགོཔ་མིན་འདུག་སྨོ་ལགས། ལགས། ཨ་ནི་སྦེ་འབདཝ་ད་ཏེ་ད་ཡིབ་ཅིག་ཏེ་ག་ར་གིས་ཏེ་འདི་གུ་མཛད་ད་པ་ཅིན་དུས་ཚོད་སོ་སོ་སྦེ་བཏོན་ལཱ་ཁག་སྦེ་ཨ་ནི་སྦེ་ཨིན་ཟེར་བྱོན་མ་དགོཔ་ཅིག་ཨིན་ཟེར་ཞུ་ནི་ལགས། ལགས། ལགས། ད་འདི་ནང་ལུ་ང་བཅས་ར་ད་སྒེར་གྱི་ཁ་ཐུག་ལས་འབད་རུང་འདྲ་གཞུང་གི་ཁ་ཐུག་ལས་འབད་རུང་འདྲ་ལས་ཁུངས་ལྷན་ཁག་ཏེ་འདི་དང་འབྲེལ་བ་ཡོད་པའི་གི་གཞན་མི་གི་ཏེ་ལས་སྡེ་འདི་ཚུ་གིས་འདི་ནང་ལུ་བཅའ་མར་གཏོགས་ཏེ་གིས་སྦེ་སྡེ་ཚན་སྦེ་འོང་སྟེ་འབད་བ་ཅིན་བཅའ་མར་གཏོགས་ཐག་ཆོད་ག་ལགས། ད་ཏེ་ད་རེས་ཁོང་རྫོང་ཁག་གི་སྡེ་ཚན་ཚུ་ལུ་རྒྱབ་སྐྱོར་གྱི་ཐོག་ལས་སྦེ་འོངམ་འདྲཝ་ཅིག་འབད་བ་ཅིན་ག་དེ་སྦེ་ཡོད་ལགས། ཆོག་ལགས། ཆོག་ལགས། ཨ་ནི་འདི་འོང་ཡང་འོང་སྟེ་ལགས། ཏེ་ད་ཕར་བཀྲ་ཤིས་གཡང་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་མར་གྲྭ་ཚང་ནང་གི་ཏེ་ད་བླམ་གཉེར་གཏད་ཀྱིས་གཙོས་ཏེ་གིས་སྦེ་ཏེ་མར་གྱི་གྲྭ་ཚང་གི་ཏེ་སློབ་དཔོན་དགེ་སློང་ཆ་ཁྱབ་ཀྱིས་འབད་ཞིནམ་ལས་བཅའ་མར་གཏོགས་གནང་ནུག་ལགས། ང་བཅས་ཀྱིས་ཨ་ནི་ཁོང་གིས་ཕར་ལས་ཚུར་གློག་བརྙན་བཟོ་སྟེ་བཏང་མི་འདི་ཚུ་ད་ལྟོ་ཨིན་ལགས། ལགས། ཏེ་དེ་ལས་ཁ་ཙ་བཟུམ་ཅིག་འབད་བ་ཅིན་ཁྲོམ་སྡེ་གི་ནང་ལུ་མར་རྒྱལ་ཕུག་གི་ཏེ་ཁྲོམ་དཔོན་གྱིས་གཙོས་ཏེ་གིས་སྦེ་ཏེ་རོགས་ཁྲོམ་སྡེ་གི་ཏེ་འཐུས་མི་ཆ་ཁྱབ་ཀྱིས་བཅའ་མར་གཏོགས་གནང་ནུག་ལགས། ལགས། ཏེ་ཨ་ནི་བཟུམ་སྦེ་ང་བཅས་རའི་གི་རྫོང་ཁག་གཞན་ཁ་ལས་ཕར་ཡང་ཏེ་དེ་སྦེ་བཅའ་མར་གཏོགས་གཏོགསཔ་ཡོད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་ག་ར་གིས་ཏེ་འདི་ནང་ལུ་བཅའ་མར་གཏོགས་འོང་ཟེར་ར་མནོཝ་མས་ལགས། ཏེ་ད་རྫོང་ཁག་མར་ཆུ་ཁ་རྫོང་ཁག་བཟུམ་ཅིག་འབད་བ་ཅིན་ཏེ་འགོ་བཙུགསཔ་ད་ར་རོགས་རྫོང་ཁག་བདག་སྐྱོང་གི་ཁ་ཐུག་ལས་སྦེ་བཅའ་མར་གཏོགས་ནུག་པ་ལགས། ད་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ད་ང་བཅས་ཀྱིས་འདི་ལུ་སྟབས་མ་བདེཝ་ག་ནི་ཡང་མེད་ལགས། གཙོ་བོ་ར་ བཅའ་མར་གཏོགས་མི་འདི་དགོཔ་མས་ལགས། བཅའ་མར་གཏོགས་མི་འདི་དགོ་པས་ལགས། ལགས་ལགས། ལགས་ཧ་ལམ་ད་ང་བཅས་དུས་ཚོད་ཚང་སྟེ་ར་འགྱོ་དེ། ཨ་ནི་འབདཝ་ད་ང་རའི་ཁ་ཐུག་ལས་དྲི་བ་སྦེ་མི་ཞུ་ལགས། ལགས་སོ། ད་ནཱ་གསུང་འབུམ་གྱི་ཁ་ཐུག་ལས་ཁྱོད་ར་གིས་ད་རེས་ཀྱི་ལས་རིམ་དང་འབྲེལ་བ་ཡོད་པའི་གི་ངེའི་དྲི་བ་ནང་མ་ཚུདཔ་གསུང་ནི་རེ་ཡོད་པ་ཅིན་ལགས། ལགས། ད་ངེའི་ཁ་ཐུག་ལས་ཞུ་ནི་ཟེར་རུང་ཏེ་ད་རེས་ཀྱི་ལས་རིམ་འདི་ཏེ་རྒྱལ་རབས་ཅན་གྱི་ལས་རིམ་ལས་འགུལ་སྦོམ་མས། དེ་ནང་ལུ་ད་ཅི་ལས་བསོད་ནམས་ཀྱིས་ཞུ་དོ་བཟུམ་ར་ཨིན་ལགས། དེ་ནང་ལུ་ག་ར་གིས་བཅའ་མར་གཏོགས་ནི་གོ་སྐབས་འདུག་པ་ལགས། ཏེ་རྒྱུ་དང་འབུངས་ཀྱི་ཐོག་ལས་མས་ཏེ་བཅའ་མར་འདི་ལགས། ཏེ་ལ་ལུ་གིས་རྒྱུ་དང་འབུངས་གཉིས་ཆ་ར་བཏོན་ཏེ་གིས་སྦེ་ད་ལྟོ་ལས་རིམ་ནང་ལུ་བཅའ་མར་གཏོགས་མི་ཚུ་བཟུམ་ཅིག་འབད་བ་ཅིན་རྒྱུ་དང་འབུངས་གཉིས་ཆ་ར་བཏོན་ཏེ་མས་པ་ལགས། ཏེ་དེ་ལས་དེ་མེན་པ་ཅིན་ང་ངེའི་ཁ་ཐུག་ལས་ད་ཏི་རུ་250དེ་ཅིག་ཏི་རུ་1000དེ་ཅིག་འབད་མི་ཚུགས་པས། དེ་འབད་རུང་ང་ཏེ་གྲོ་ལ་ཅིག་ཆེ་དེ་ཅིག་ཁར་ཏེ་ད་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་ཐིམ་ཕུག་ལུ་སྡེ་ཚན་གསུམ་ཡོད་ལགས། ཡར་ལྷོ་ལུ་ཡོད། དབུས་ལུ་ཡོད། བྱང་ལུ་ཡོད། ཨ་ནི་འབདཝ་ད་ལུ་ཏེ་མར་བྱང་ལས་བཞུགས་མི་འབད་བ་ཅིན་བྱང་གི་ཊིམ་དང་གཅིག་ཁར་འཛུལ་ཞིནམ་ལས་ཏེ་ང་གྲོ་ལ་ཅིག་ཆེ་དང་གཅིག་ཁར་ཆ་རོགས་འབད་གེ་སྨ་རེ་ཟེར་རུང་ཏེ་བཅའ་མར་གཏོགས་ནི་གི་གོ་སྐབས་མས་པ་ལགས། ཏེ་དེ་མེན་ཏེ་འབད་ཞུ་རུང་ཡ་ད་ཁྱེད་ཀྱི་ཊིམ་ནང་ལུ་ངེའི་ཁ་ཐུག་ལས་ཏེ་དྲོ་པ་གི་འཐུསཔ་ཅིག་ཟེར་རུང་ཏེ་བཅའ་མར་གཏོགས་པའི་གྲངས་སུ་ར་ཚུདཔ་མས་ཟེར་ཞུ་ནི་ལགས། ཏེ་དེ་ལས་འགུལ་སྦོམ་སྦེ་ཏེ་ད་ཅི་ང་ཞུ་དོ་བཟུམ་སྦེ་ཡུན་བརྟན་ནི་གི་ཏེ་ཐབས་ལམ་ཅིག་འདི་ཏེ་ད་ག་ར་གིས་ཏེ་ཡོན་ཡང་མེན་མ་ཅིག་སྦེ་ཨ་ནི་སབ་སི་ཀིརིབ་ཤཱན་འདི་ཨིན་ལགས། ཏེ་དེ་ཕྲང་སྟེ་ར་ཞུ་དགོ་པས། ཏེ་ཨ་ནི་ཅིག་གནང་ཚུགས་པ་ཅིན་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་ནི་གི་ཏེ་ཡུལ་སྦོམ་སྦེ་ར་ཡོད། ཏེ་དགའ་བསུ་སེམས་ཀྱིས་མི་བརྗེད་ཟེར་ཏེ་ཨ་ནི་ཅིག་ཞུ་དོ་ལགས། ལགས་ལགས་ལགས། བཀའ་དྲིན་ཆེ། མཇུག་ར་ལས་བསོད་ནམས་ཁྱོད་རའི་ཁ་ཐུག་ལས་ལགས། ལགས་ལགས། ད་ང་བཅས་ར་ཏེ་ད་མི་རྗེ་ས་ཡི་བདག་པོ་མངའ་བདག་རིན་པོ་ཆེ་གིས་ཏེ་དབུ་གཙོས་ཏེ་གིས་སྦེ་ང་བཅས་ར་གི་སྐུ་འཁོར་ལྷན་རྒྱས་འདི་ཚུ་གིས་ད་རེས་ཚུན་ཚོད་ཀྱི་རིང་ཁ་ལུ་ཏེ་མཐའ་འཁོར་དང་འབྲེལ་བའི་གི་ནང་ལུ་གནམ་མེད་ས་མེད་ཀྱི་ཏེ་སྐུ་སྒེར་པ་ལུ་མ་གཟིགས་པར་སྦེ་ཕྱག་ལཱ་གནང་སྟེ་གིས་སྦེ་བརྩོན་ཤུགས་བསྐྱེད་གནང་ནུག། ལེ་ཤ་ང་བཅས་མཇལ་ས་འདུག་པ་ལགས། ད་ང་བཅས་གཞན་བལྟ་མི་དགོ་པས་པ་ལགས། ང་བཅས་ར་གི་རྩ་ཁྲིམས་ཆེན་མོ་ཅིག་མཇལ་ད་དེ་གིས་འབད་ས་ཅིག་རུང་ཨ་ནི་ནང་ལས་ར་ཧིང་སངས་ས་སྦེ་ཧ་གོ་ཚུགས་པས་པ་ལགས། དེ་གིས་ང་བཅས་ར་གི་རྒྱལ་ཁབ་ཀྱི་དཔེ་སྟོན་བཟང་པོ་ཅིག་སྟོན་ཏེ་ཡོད་པའི་ཁར་ད་ད་རེས་ད་ང་བཅས་ར་གི་ལས་རིམ་འདི་ར་ཏེ་ཁག་ཆེ་ཆེ་ར་འདྲཝ་སྦེ་ཞུ་སྟེ་ཡར་འོངམ་མས། ཏེ་ཁག་ཆེ་ཆེཝ་བཟུམ་སྦེ་ར་ཚོར་ཡི་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ག་ར་གིས་བཅའ་མར་ཅིག་གཏོགས་ཏེ་ཡར་སོང་པ་ཅིན་ང་བཅས་ར་གི་ཁ་ཐུག་ལས་པར་དེབ་འདི་ཧིང་སངས་ས་ཅིག་བཟོ་སྦེ་སྦེ་ག་དེ་འབད་རུང་ཅིག་ཕུལ་ཚུགས་པ་ཅིན་ཏེ་དེ་གིས་ང་བཅས་ར་གི་རྒྱལ་ཁབ་ཀྱི་ཏེ་གྲུབ་འབྲས་སྦོམ་ཤོས་ཅིག་མཐའ་འཁོར་དང་འབྲེལ་བའི་གི་དེ་ལས་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་གནམ་གཤིས་འགྱུར་འགྲོས་དང་འབྲེལ་བའི་གི་དེ་ཚུ་གི་ནང་ལུ་ལྷན་ཐབས་སྦོམ་ཅིག་བྱུང་ཚུགས་པའི་གི་ཏེ་ད་པར་དེབ་ཅིག་སྦེ་འོང་ནི་བཟུམ་ཅིག་སྦེ་ཚོར་ཡི་ཟེར་ཞུ་ནི་ཨིན་ལགས། ཏེ་དེ་ལུ་ག་ར་གི་ཁ་ཐུག་ལས་ཏེ་ད་ད་ལྟོ་བཟུམ་སྦེ་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི་དང་ད་ང་བཅས་ཀྱི་སོང་ཡ་ལ་གི་ཏེ་ཨེཔ་འདི་ནང་ལུ་སབ་སི་ཀརའིབ་འབད་དེ་གིས་སྦེ་ཏེ་ལས་རིམ་གཟིགས་དགོ་མི་འདི་གཙོ་བོ་ར་ནཱ་བུ་གི་བསམ་འཆར་ཡང་འདི་ནང་ལུ་བཀོད་བཏུབ་མ་བཏུབ་འདི་ཚུ་བཅོ་ཁ་དང་ལེགས་བཅོས་འདི་ཚུ་འབད་དེ་གིས་སྦེ་འབད་ནི་གི་གོ་སྐབས་སྦེ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས། དེ་འབདཝ་ལས་བརྟེན་ཏེ་གིས་ག་ར་གིས་ཏེ་ད་རེས་བཟུམ་སྦེ་ར་ཟེར་རྒྱབ་སྐྱོར་མཛད་གནང་ཟེར་ཞུ་ནི་དང་ད་ང་བཅས་པར་དེབ་ནང་ཚུད་ནི་གི་དོན་ལུ་ཨིན་པ་ཅིན་ཏེ་དེ་ལུ་མ་དངུལ་གྱི་མང་ཉུང་ཡང་མེད་ལགས། ཚད་གཞི་བཟོ་བཟོ་བཅའ་བཅའཝ་ཡང་མེད། ད་ཨ་ནི་འབདཝ་ད་ལུ་ག་ར་གིས་དེ་ནང་ལུ་བཅའ་མར་ཅིག་གཏོགས་གནང་ཚུགསཔ་འདྲཝ་ཅིག་འབད་བ་ཅིན་ ཏེ་ང་བཅས་ར་གི་མངའ་བདག་རྒྱལ་པོའི་གི་དགོངས་བཞེད་འགྲུབ་ཟེར་རུང་ཏེ་རྒྱལ་བཙུན་རིན་པོ་ཆེ་གི་དགོངས་བཞེད་འགྲུབ་ཟེར་རུང་ཏེ་ང་བཅས་ར་གི་ཆོས་ལྡན་གྱི་རྒྱལ་ཁབ་ནང་ལུ་ཏེ་ད་ཆོས་དང་མཐུན་པའི་གི་ལཱ་ཟེར་རུང་ཨ་ནི་ཨིན་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ག་ར་གིས་མཉམ་འབྲེལ་ཅིག་མཛད་གནང་ཟེར་ཞུ་ནི་དང་ཏེ་འདི་གི་ནང་དོན་ཉིད་ལས་ང་བཅས་ར་ལུ་སེམས་དགའ་ཤོས་ཅིག་ག་ཅི་ཡོདཔ་ཟེར་བ་ཅིན་ཏེ་ད་གྲྭ་ཚང་འཕགས་པའི་དགེ་འདུན་གྱི་ཁ་ཐུག་ལས་ཏེ་ད་རེས་སྐྱབས་རྗེ་རིན་པོ་ཆེ་ཕར་ཨོ་ཚུ་རྣམ་གྲོལ་གླིང་ལུ་བཞུགས་ཏེ་འདུག་པ་ལགས། ཏེ་སངས་རྒྱས་སྨན་བླ་གི་ཏེ་སྒྲུབ་ཆེན་འདི་ཏེ་ད་རེས་ནངས་པ་གནང་བའི་སྒང་འདུག་ལགས། ཨ་ནི་ནང་ལུ་ཡང་ད་ང་བཅས་སྡེ་ཚན་གྱི་ནང་མར་བཅའ་མར་ཅིག་གཏོགས་ཏེ་སྦེ་འབདཝ་ད་ཏེ་མར་ལས་ཏེ་གནམ་མེད་ས་མེད་བཀའ་སློབ་དང་ལམ་སྟོན་ལེ་ཤ་ཅིག་གནང་སྟེ་སྦེ་མཛད་གནང་མི་འདི་གིས་ཏེ་ང་བཅས་ར་གི་ཆོས་དང་འབྲེལ་བའི་གི་ལས་རིམ་སྦོམ་ཤོས་ཅིག་ཨིན་མས་ཟེར་བའི་གི་ངེས་ཤེས་ཅིག་འདི་སྐྱེ་ཚུགསཔ་ཅིག་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་སྐྱབས་རྗེ་རིན་པོ་ཆེ་གིས་གཙོས་པའི་གི་གཞུང་འཕགས་པའི་དགེ་འདུན་ལུ་ཡང་ཏེ་གནམ་མེད་ས་མེད་དགའ་ཚོར་སྦོམ་སྦེ་ར་ཡོད། ཏེ་ནཱ་ལས་ཕར་ད་འབད་དེ་གིས་འབད་ས་ཅིག་རུང་ཏེ་ད་ཅི་གོང་ལུ་གསོལཝ་བཏབ་དོ་བཟུམ་སྦེ་ར་ཏེ་ད་ཐུགས་རྗེ་དང་རྒྱབ་སྐྱོར་མཛད་གནང་འོང་ནི་གི་རེ་བ་ཡོད་ཟེར་ཞུ་ནི་ལགས། ང་བཅས་ར་ལཱ་འདི་ཏེ་བཟང་པོའི་གི་ལཱ་ཅིག་ཨིན་པ་ཅིན་ཕྱོགས་གཟབ་ས་དུས་གཟབ་ཟེར་ཏེ་ད་དེ་བཟུམ་མའི་གི་རྐྱེན་དང་བར་ཆད་ལེ་ཤ་འབྱུང་ནི་གི་ཉེན་ཁ་འདུག་ལགས། ཏེ་འདི་ཚུ་གི་རྐྱེན་སེལ་ས་བར་ཆད་སེལ་ས་གི་སྐྱབས་རྟེན་ཞུ་ས་འདི་ཏེ་ང་བཅས་ར་དཀོན་མཆོག་གསུམ་ལུ་ཨིན་མས། དཀོན་མཆོག་གསུམ་ལུ་ད་ད་རེས་སྐུ་དངོས་སྦེ་བཞུགས་ཏེ་ཡོད་མི་འདི་ཏེ་འཕགས་པའི་དགེ་འདུན་འདི་ཨིན་མས་ལགས། ཏེ་འཕགས་པའི་དགེ་འདུན་གྱི་ཁ་ཐུག་ལས་ཏེ་ད་རེས་བཟུམ་སྦེ་ར་ཏེ་རྒྱབ་སྐྱོར་མཛད་གནང་ཟེར་ཞུ་ནི་དང་ད་ང་བཅས་ཀྱིས་གཙོ་བོ་ར་ད་རེས་ཚུན་ཚོད་ཀྱི་ལས་རིམ་འདི་ཁར་ལུ་ད་ང་བཅས་ར་གི་སྡེ་ཚན་གྱི་ཁ་ཐུག་ལས་ཏེ་ལས་རིམ་གྱི་གཙོ་འཛིན་བཟུམ་ཅིག་སྦེ་སྤྲུལ་སྐུ་ཏེ་གཙོ་འཛིན་བཟུམ་ཅིག་མེན་པར་གཙོ་འཛིན་སྦེ་ཏེ་སྤྲུལ་སྐུ་འཇིགས་ཐུབ་ཡོད་ལགས། ཏེ་ང་བཅས་ཀྱི་བཀོད་ཚོགས་ཀྱི་ཏེ་ཁྲི་འཛིན་མཁས་དབང་བདེ་ཆེན་བཟངམོ་ཡོད། ཏེ་དེ་ལས་ཁོང་གི་ཁ་ཐུག་ལས་ཏེ་རྒྱུ་སྟོན་བུང་སྟོན་སྦེ་ར་རྩ་འགེངས་དོ་ཟེར་ཞུ་ནི་ཨིན་ལགས། ཏེ་དེ་ཅིག་ཏེ་ད་ནཱ་གསུང་དབྱངས་ལགས་ཀྱི་ཁ་ཐུག་ལས་མས། གསུང་དབྱངས་ལགས་ཀྱིས་ཡང་རོགས་2500འབད་མི་འདི་1300གུ་མར་ཕབ་སྟེ་གིས་སྦེ་འབད་མི་འདི་ཏེ་རྒྱུ་སྟོན་བུང་སྟོན་གྱི་གྲངས་སུ་ར་ཨིན་ཟེར་ཞུ་ནི་ལགས། ཨ་ནི་སྦེ་འབདཝ་ད་ལུ་ཏེ་ནཱ་བུ་ལས་གནམ་མེད་ས་མེད་དགའ་ཚོར་ཡོད་ཟེར་ཞུ་ནི་དང་ཏེ་ད་ང་བཅས་རའི་རྫོང་ཁག་20ནང་བཞུགས་ཏེ་ཡོད་པའི་གི་ཏེ་དྲག་ཤོས་རྫོང་བདག་གིས་གཙོས་པའི་གི་ཏེ་དེ་ནང་ལུ་ང་བཅས་རའི་རྫོང་ཁག་གི་ད་དབུ་ཁྲིད་འདི་ཚུ་གིས་ཡང་ཏེ་རྒྱབ་སྐྱོར་ག་དེ་དྲག་དྲག་མཛད་གནང་འོང་ནི་གི་རེ་བ་དང་ང་བཅས་ཀྱི་སྡེ་ཚན་འདི་ཚུ་ག་ར་ཏེ་ནཱ་བུ་གི་སྐུ་མདུན་ལུ་བཅར་ཏེ་གིས་སྦེ་འབདཝ་ད་ད་ནཝ་ཚལ་ཉམས་ཚལ་ཟེར་བའི་གི་ཏེ་ད་ཚོགས་བརྡ་འདི་ཚུ་གནང་ནི་མེདཔ་ཅིག་ཏེ་ད་རེས་ང་བཅས་འགོ་འདྲེན་འཐབ་མི་ཆ་ཁྱབ་ཀྱི་ཁ་ཐུག་ལས་གསོལ་བཏབ་སྦེ་ཞུ་ནི་ཨིན་ཟེར་ཞུ་ནི་དང་དོ་རུང་ཏེ་ང་བཅས་ནཱ་རྒྱང་བསྒྲགས་ལུ་ཡང་ཏེ་ད་འཕྲལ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 ་ར་ཏེ་ད་རེས་བཟུམ་མའི་གི་ཨ་ཙི་རེ་གནས་ཚུལ་རྗེས་སུ་འདི་ཚུ་འབད་ནི་གི་གོ་སྐབས་གནང་འོང་ནི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། ཏེ་ནི་མ་ཚད་ང་བཅས་ཀྱི་ད་གྲུབ་འབྲས་གསལ་སྟོན་གྱི་འདི་ཚུ་ཡང་ཏེ་ད་ང་བཅས་ཁྱབ་བསྒྲགས་འབད་དེ་གིས་སྦེ་ཨ་རྟག་ར་ཏེ་རྫོང་ཁག་རེ་རེ་གིས་ག་དེ་སྦེ་ཏེ་ད་རྒྱབ་སྐྱོར་མཛད་དེ་འདུག་ག། ཏེ་གནས་སྟངས་ག་དེ་སྦེ་འགྱོ་དོ་ག་འདི་ཚུ་ང་བཅས་ཀྱི་རྒྱང་བསྒྲགས་དང་པ་དང་གཉིས་པ་གཉིས་ཆ་རའི་ནང་ལུ་ཏེ་ཁྱབ་བསྒྲགས་སྦེ་ཕུལ་ནི་ཡོད་པས་ལགས། ཏེ་འདི་ཚུ་ཡང་ང་བཅས་ཀྱིས་བདུན་ཕྲག་ཨ་རྟག་ར་ཕུལ་ཏེ་གིས་སྦེ་བཞག་འོང་ཟེར་ཞུ་ནི། ཨ་ནི་འདི་ཚུ་ཡང་གཟིགས་ཏེ་གིས་ཏེ་ང་བཅས་ལུ་ཏེ་ད་བསམ་ལན་སོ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 ་ག་དེ་སྦེ་ར་གནང་སྟེ་ཡོད་དེ་གིས་ར་འབད་ས་ཅིག་རུང་ང་བཅས་ཁ་ཐུག་ལས་ངོས་ལེན་ཡོད། དེ་ལུ་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལགས་རྣམ་གསུམ་བཀའ་དྲིན་ཆེ་ལགས། ད་རེས་ནཱ་གཉིས་བྱོན་ནཱ་གཉིས་ཀྱི་ད་རྟེན་འབྲེལ་དང་མཐའ་འཁོར་གྱི་ཏེ་དམིགས་ཡུལ་དང་དེ་ལས་ད་ལས་ཕར་གྱི་ད་འཆར་གཞི་འདི་ཚུ་ག་ཅི་ར་ཡོད་ག་འདི་ཚུ་གསལ་རི་རི་སྦེ་གསུངས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ལགས་ད་རེས་ང་བཅས་ར་གྲོས་བསྡུར་འདི་ལུ་བལྟ་སྟེ་སྦེ་འབདཝ་ད་མ་པ་ད་ང་བཅས་ང་གིས་གྲོས་བསྡུར་ཚར་གཅིག་འབད་ཡི་ལགས། དེ་གིས་ཏེ་དམིགས་གཏད་དང་དེ་ལས་ཁོང་ར་གི་དམིགས་ཡུལ་འདི་ཚུ་ལེགས་ཤོམ་ཡོདཔ་ལས་བརྟེན་ཏེ་གིས་སྦེ་དེ་ལུ་རྒྱབ་སྐྱོར་གནང་དགོཔ་ཁག་ཆེ་ཟེར་ཧེ་མ་ཡང་ཞུ་ཡི། ད་རེས་ར་འབད་རུང་ཡང་ད་འདི་ལུ་རྒྱབ་སྐྱོར་གནང་དགོཔ་འདི་ཁག་ཆེ་ལགས། ད་ང་བཅས་ར་ཕྱགས་སྙིགས་དང་འབྲེལ་བའི་གི་སྟབས་མ་བདེ་བའི་གནས་སྟངས་འདི་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་ལགས། འཛམ་གླིང་རྒྱལ་ཁབ་ག་ཏེ་ལུ་འབད་རུང་ཡང་ད་རེས་ང་བཅས་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་སྟབས་མ་བདེཝ་འདུག། ད་ཨ་ནི་འབདཝ་ད་སྒེར་པ་རེ་རེ་གཉིས་གཉིས་ཁ་ཐུག་ལས་ཏེ་གདོང་ཁར་ཐོན་ཏེ་གིས་སྦེ་དེ་བཟུམ་གྱི་ལས་རིམ་དང་འཆར་གཞི་བརྩམས་ཏེ་འོངམ་འབདཝ་ད་ང་བཅས་ར་མི་སེར་ག་ར་གིས་དེ་ནང་ལུ་རྒྱབ་སྐྱོར་གནང་དགོཔ་འདི་ཁག་ཆེ། དེ་བཟུམ་སྦེ་ཏེ་ང་བཅས་ད་རེས་རྫོང་ཁག་20ནང་ལུ་ཏེ་ཐིམ་ཕུག་ད་ང་བཅས་ཁྲོམ་སྦོམ་ས་ལས་ཕར་འབད་བ་ཅིན་ཏེ་སྡེ་ཚན་གཉིས་གཉིས་གསུམ་གསུམ་འདུག། ཨ་ནི་སྡེ་ཚན་འདི་ཚུ་ལུ་ཏེ་ང་བཅས་ར་རྒྱུ་གི་ཐོག་ལས་རྒྱབ་སྐྱོར་འབད་མ་ཚུགས་ཏེ་འབད་རུང་ཡང་ཏེ་བུང་འགུལ་གྱི་ཐོག་ལས་རྒྱབ་སྐྱོར་གནང་འོང་མནོ་བའི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ།